སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། དང་པ་ར་ད་རིས་ང་བཅས་རའི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་གྱི་ཉིནམ་འདི་ལུ་ང་བཅས་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་སྦེ་ཞི་དུལ་གྱི་ངང་གིས་འཁྲུངས་སྐར་གྱི་བཀྲ་ཤིས་བདེ་ལེགས་ཟེར་ཞུ་ནི། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ད་རིས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བློན་ཆེན་གྱིས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་61པའི་གི་སྒོ་འབྱེད་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ཏེ་བློན་ཆེན་གྱིས་དུས་ཅི་བློན་ཆེན་གྱི་གོ་གནས་བཞེས་པའི་གི་ཤུལ་མ་གསར་སྤང་རྫོང་ཁག་ནང་ལུ་ཉིན་གྲངས་གསུམ་གྱི་རིང་ལུ་གཞུང་གཟིགས་སྐོར་གནང་བར་བྱོན་མི་འདི་ད་རེས་འགོ་དང་པ་ཨིན་མས། དུས་སྟོན་དེ་ཁར་བློན་ཆེན་གྱིས་གྲལ་ཁར་གཏོགས་མི་ཚུ་ལུ་བདུན་ཕྲག་གསུམ་གྱི་སྦྱོང་བརྡར་ནང་ལེགས་ཤོམ་སྦེ་ར་བཅའ་མར་གཏོགས་དགོ་པས་གསུངས་གནང་ནུག། དེ་ཡང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་དང་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་ནི་གི་དོན་ལས་སེམས་ཁམས་དང་གཟུགས་ཁམས་འཕྲོད་བསྟེན་ཚུ་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། ད་རེས་ང་བཅས་ཀྱི་རྒྱལ་སྲས་ཀྱི་འཁྲུངས་སྐར་དང་འབྲེལ་ཏེ་གིས་སྦེ་ཁྱེད་ཀྱི་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་ང་གིས་ད་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་མས་ཟེར་ཞུ་ནི། དེ་གིས་མ་ཚད་ཁྱེད་ཀྱི་སྦྱོང་བརྡར་འབད་སའི་གི་ས་གོ་འདི་དགེ་ལེགས་ཕུག་ཁྲོམ་ནང་ཨིན། དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ནང་ཨིན་མས་ཟེར་ཞུ་ནི། ཨ་ནི་ཡང་རྟགས་མཚན་གནམ་མེད་ས་མེད་ལེགས་ཤོམ་ཨིན་མས། ག་ཅི་སྨོ་ཟེར་བ་ཅིན་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ཟེརཝ་ད་ལུ་ང་བཅས་རའི་གི་རྒྱལ་ཁབ་ཀྱི་མ་འོངས་གོང་འཕེལ་ག་དེ་སྦེ་ཐལ་དགོཔ་ཨིན་ན་ཨ་ནི་གི་ཐུགས་ཀྱི་དགོངས་བཞེད་ཨིན་མས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ཟེར་གནང་མི་འདི་ང་བཅས་རའི་གི་མ་འོངས་པ་གི་དོན་ལུ་ཨིན། དགེ་ལེགས་ཕུག་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཡོངས་ཀྱི་དོན་ལུ་ཨིན། དགེ་ལེགས་ཕུག་ནང་ལུ་སྡོད་མི་ཚུ་གི་དོན་ལུ་རྐྱངམ་ཅིག་མེན་པར་ང་བཅས་རའི་གི་འབྲུག་པའི་མི་སེར་ག་ར་གི་དོན་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྱེད་ར་ཆ་ཁྱབ་ཀྱིས་ཡང་ད་རེས་ལས་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་རང་གི་དོན་ལུ་ཨིན་ཟེར་རྐྱངམ་ཅིག་མེན་པར་ང་བཅས་རའི་གི་འབྲུག་པའི་མི་ག་ར་གི་དོན་ལུ་ཨིན་ཟེར། འབྲུག་པའི་མི་ཆ་མཉམ་ཕྱག་ཞུ་ནི་གི་དོན་ལུ་ད་རེས་བཅའ་མར་གཏོགས་དོ་ཟེར། ཏེ་གྲལ་ཁར་གཏོགས་མི་ཚུ་གིས་བདེ་སྲུང་གི་སྦྱོང་བརྡར་ལས་རིམ་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་མི་ལུ་ཁ་རྗེ་སྐལ་བ་བཟང་ཡི་ཟེར་བཤད་ཅི། 61འདི་ནང་ཐོབ་སྦེ་སྐལ་བ་བཟང་ནུག་ཟེར་མནོཝ་མས་ལགས། དང་པ་ཅིག་ལས་ད་དེ་ནི་ཕར་དེ་ནང་གི་སྦྱོང་བརྡར་འདི་མཇུག་བསྡུ་སྦེ་ང་ར་ཡང་དབང་འདུས་ལྷོད་དེ་ང་ར་ཡང་བདེ་སྲུང་གི་ཡིག་ཚང་ནང་ག་དེ་དྲག་དྲག་ཕྱག་ཞུ་ནི་རེ་བ་དང་སྨོན་ལམ་ཡོད་ལགས། All the 61st batch. བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་གྲལ་ཁར་གཏོགས་མི་ཡོངས་ཀྱི་ཧོངས་ལས་མི་དབང་རྒྱལ་སྲས་མཆོག་ལུ་འཁྲུངས་སྐར་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། ཏེ་སྦྱོང་བརྡར་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི། I feel very fortunate and honored to be the part. ཏེ་བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་མི་ངོམ་450གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་འདི་ཡང་ད་རེས་ཟླཝ་གི་སྤྱི་ཚེས་25ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་དྲན་ཐག་ལས་འགུལ་གྱི་འགོ་དཔོན་500ལྷགཔ་ཅིག་གིས་ཐིམ་ཕུག་ལས་ཕུན་ཚོགས་གླིང་དང་བཀྲ་ཤིས་སྒང་ལས་བསམ་གྲུབ་ལྗོངས་མཁར་དེ་ལས་མོ་ཏང་སྒང་གི་བཟོ་གྲྭ་ས་གོ་དང་ཇོ་མོ་གཙང་ཁ་དེ་བཟུམ་སྦེ་སྤ་རོ་ལུ་ཕྱགས་དར་རྐྱབ་ནི་གི་ལས་རིམ་ནང་ལུ་གྲལ་ཁར་གཏོགས་ནུག། ཏེ་དེ་ཁར་ཁོང་ཆ་ཁྱབ་ཀྱིས་འཁོར་ལམ་ཀི་ལོ་མི་ཊར་900དེ་ཅིག་ནང་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་མས། ཕྱགས་དར་གྱི་ལས་རིམ་འདི་ཡང་མི་ཚུ་ལུ་འཁོར་ལམ་དེ་ཚུ་གཙང་སྦྲ་དང་ལྡནམ་སྦེ་བཞག་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། སློབ་ཕྲུག་དྲུག་གིས་ད་རིས་རྒྱལ་ས་ལུ་སྦེ་མི་དབང་རྒྱལ་སྲས་ཨང་རྩིས་རིག་པའི་གི་རྟགས་མ་ཐོབ་སྟེ་ཡོདཔ་ད་རྟགས་མ་གི་དོན་ལུ་ཆོས་རྒྱུགས་དེ་ཡང་ན་ཧིང་སྤྱི་ཟླ་11པའི་སྤྱི་ཚེས་13ལུ་འགོ་འདྲེན་འཐབ་ནུག། ཏེ་རྒྱལ་ཁབ་ནང་འཁོད་ལས་སློབ་ཕྲུག་2000ལྷགཔ་ཅིག་གིས་ཆོས་རྒྱུགས་དེ་བཀལ་ཡོདཔ་ཨིན་མས། འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ལུ་སྤ་རོ་ལམ་གོང་འབྲིང་རིམ་སློབ་གྲྭ་གོང་མའི་གི་ནང་ལས་རྟ་མགྲིན་བཟངམོ་གིས་ཨང་དང་པ་ཐོན་ཡོདཔ་ད་སྤུ་ན་ཁ་བདེ་ཆེན་རྩེ་མོ་འབྲིང་རིམ་སློབ་གྲྭ་གོང་མའི་ནང་ལས་ཀརྨ་སྐལ་བཟང་གིས་ཨང་གཉིས་པ་དེ་ལས་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་ནང་ལས་ཚེ་རིང་ཆོས་སྒྲོན་གྱིས་ཨང་གསུམ་པ་ཐོན་ནུག། ཏེ་དེ་བཟུམ་སྦེ་འབྲིང་རིམ་སློབ་གྲྭ་གོང་མའི་དབྱེ་ཁག་ནང་ལུ་སྤ་རོ་འབྲུག་རྒྱལ་པོའི་སློབ་སྡེ་ནང་ལས་བསོད་ནམས་ནོར་བུ་གིས་ཨང་དང་པ་དང་ཐིམ་ཕུག་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་སྟོབས་རྒྱས་རྡོ་རྗེ་གིས་ཨང་གཉིས་པ། དེ་ལས་རྩི་རང་མཎྜལ་སྒང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་རྡོ་རྗེ་རྟགས་མ་གིས་ཨང་གསུམ་པ་ཐོབ་ཡོདཔ་ཨིན་མས། ཏེ་ཨང་དང་པ་ཐོན་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ཕྱེད་དང་གཉིས་དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་གཅིག། དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་75རེ་བྱིན་ཡོདཔ་ཨིན་མས། ཨ་རྟག་འབད་བ་ཅིན་དགེ་ལེགས་ཕུག་གི་ཁྲོམ་འདི་རྩ་ཏོག་ཏོ་སྦེ་ལུས་དོ་ཡོད་རུང་ཁ་ཙ་ཁ་ཉིནམ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ཉིན་གྲངས་ལྔ་གི་རིང་ལུ་སྨོན་ལམ་ཆེན་མོ་དབུ་བཞུགས་གནང་བའི་སྐབས་མི་ཚུ་འར་འུར་བཏང་སྟེ་འཛོམས་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་དགེ་ལེགས་ཕུག་གི་ཚོང་པ་ཚུ་དང་དེ་གི་ནང་ལས་ཡང་ཟ་ཁང་བཙུགས་མི་ཚུ་གིས་ཚོང་ལཱ་ལེགས་ཤོམ་སྦེ་སོང་ནུག། བཟའ་འཐུང་གི་ཚོང་ཁང་ཚུ་བཙུགས་ནི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལུ་དགེ་ལེགས་ཕུག་གི་ཁྲོམ་གྱི་ས་གོ་ངོ་མ་ནང་ལུ་སྣུམ་འཁོར་ཚུ་ཕར་ཚུར་འགྱོ་མ་ཚུགསཔ་སྦེ་སོང་ནུག། ཉིནམ་ལྔ་གི་རིང་མི་ལེ་ཤ་སྦེ་འཛོམས་མི་དང་བསྟུན་སྨོན་ལམ་ཆེན་མོའི་བྱིན་རླབས་ཞུ་ཡོདཔ་མ་ཚད་བཟའ་འཐུང་གི་ཚོང་ཁང་བཙུགས་ཡོད་མི་ཚུ་ནང་ལས་བཞེས་སྒོ་མ་འདྲཝ་ཚུ་འཇོ་ལྷག་ལྟ་དེ་ལས་སྤྲོ་སྟོན་གྱི་ལས་རིམ་ཚུ་ལྟ་ནིའི་གོ་སྐབས་ཐོབ་ནུག། མི་ཚུ་གིས་སླབ་མི་ནང་དགེ་ལེགས་ཕུག་ལུ་ཨ་རྟག་དང་མ་འདྲ་བའི་མི་འཛོམས་མི་དང་དཔལ་འབྱོར་གྱི་ལས་རིམ་ལེ་ཤ་འགོ་འདྲེན་འཐབ་མི་ལུ་བལྟ་བ་ཅིན་དགེ་ལེགས་ཕུག་གི་ཁྲོམ་གྱི་གནས་སྟངས་འདི་ལེགས་ཤོམ་འོང་ནི་ཨིན་པའི་རེ་བ་རེ་ཆེ་བསྐྱེད་དོ་ཟེར་ཨིན་མས། ང་བཅས་ར་སྨོན་ལམ་ཆེན་མོ་འགོ་བཙུགས་པའི་གི་ཞུ་སྡོད་པའི་གི་དེ་དང་འཁྲིལ་ཏེ་གི་འབདཝ་ད་ལུ་ནཱ་དགེ་ལེགས་ཕུག་ལུ་ནཱ་ཁྲོམ་ཁ་ལས་ཕར་བ་ཛར་ལས་ཕར་མེ་ལ་རེ་བཙུགས་འབདཝ་ད་ལུ་མི་ལེ་ཤ་འཛོམས་ནུག་ཟེར་ཞུ་ནི་ལགས། དེ་ནང་ལུ་ད་ཚོང་པ་ཚུ་གིས་ང་བཅས་བཤལ་ཏེ་འགྱོ་འབདཝ་ད་ལུ་འོང་འབབ་ལེགས་ཤོམ་སྦེ་བཟོ་བའི་གི་དེ་ང་བཅས་དེ་སྦེ་སྒྲིག་འཛུགས་འབདཝ་ད་དེ་སྦེ་སླབ་མས་ཟེར་ཞུ་ནི། འདི་གོ་སྐབས་བཟང་ཤོས་ཅིག་མས། འདི་ང་བཅས་ར་མ་འོངས་པ་གི་མའིནཌ་ཕུལ་གྱི་སི་ཊི་གི་གོ་སྐབས་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་གདོང་ཁ་གཞན་ཁ་ལས་ཕར་ས་འདི་ཚུ་ཨ་ཙི་ཅང་སུ་ཅིག་འབད་བའི་སྒང་ལས་ཏེ་ཨ་ཙི་རེ་ཏེ་ད་རེས་ནཱ་ཚ་དུས་བདེན་ཏོག་ཏོ་ཡོད་པའི་འདི་གིས་ཅིག་ཏེ་ནི་གི་ཨིན་མས། ཏེ་ཅིག་གཙུག་ལག་སློབ་དཔོན་རིན་པོ་ཆེ་ནཱ་བྱོན་ཏེ་སྨོན་ལམ་ཆེན་པོ་ཅིག་གནང་། ཏེ་ནི་གི་ཏེ་ཐུགས་རྗེ་བྱིན་རླབས་ཡང་ཨིནམ་བཟུམ་ཅིག་ཡང་འདུག། ཏེ་ཅིག་ཏེ་ད་རེས་ནངས་པ་ཏེ་ང་བཅས་ནཱ་དགེ་ལེགས་ཕུག་ལུ་མའིནཌ་ཕུལ་ནེསི་སི་ཊི་གི་ཏེ་ད་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཨ་ནེམ་ཅིག་ནང་ལུ་ཏེ་ནི་འབད་འབདཝ་ད་ནི་གི་ཏེ་ཐུགས་རྗེ་བྱིན་རླབས་ཅིག་ཡང་ཨིན་པས། ཨིན་རུང་ཟ་ཁང་གི་ཇོ་བདག་དང་ཚོང་པ་ཚུ་གིས་སླབ་མི་ནང་དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་བཟའ་འཐུང་གི་ཚོང་ཁང་བཙུགས་མི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཁོང་གི་ཉིན་ལྟར་གྱི་ཚོང་ལཱ་ཚུ་ཐོ་ཕོག་ཅི་ཟེར་ཨིན་མས། धेरै नै कम्ती भयो मेलाले गर्दाखेरि। ས་གནས་ཁག་གསུམ་ནང་བཟའ་འཐུང་གི་ཚོང་ཁང་དང་གཞན་མི་སྤྲོ་སྟོན་གྱི་ལས་རིམ་འདྲཝ་མ་འདྲཝ་ཚུ་བཙུགས་མི་དེ་གིས་ང་བཅས་ཀྱི་ཉིན་ལྟར་གྱི་ཚོང་ལཱ་དེ་ལེགས་ཤོམ་སྦེ་འགྱོ་མ་བཏུབ། སྨོན་ལམ་ཆེན་མོའི་སྐབས་ཚོང་རྒྱུག་སྟེ་འབད་རུང་ད་རེས་ཕྱི་ཁ་ལས་ཕར་ཚོང་ཁང་ཚུ་བཙུགས་མི་དེ་གིས་ང་བཅས་ཀྱི་ཚོང་ཁང་ནང་འོང་མི་མི་མར་ཕབ་འགྱོ་སྟེ་ཡོད། कम्ती भयो सादाको भन्दा। ཏེ་ད་ཟ་ཁང་ཚུ་ནང་ལས་མར་ཁོང་མི་མེད། ཏེ་བཟའ་མི་ག་ཕྱི་ཁ་ལས་ཕར་འབད། ཏེ་ཕྱི་རུ་ཏེ་གནམ་མེད་ས་མེད་སྐད་རེ་རྐྱབ་འབདཝ་ད་ལུ་ཟ་ཁང་ད་རུང་མགྲོན་ཁྱིམ་ཡོད་མི་འདི་ཚུ་ནང་ལུ་མི་ཉལ་མི་འདི་ཚུ་ཡང་ཏེ་དུམ་གྲ་ཅིག་ཐག་རིང་ས་གི་ཧོ་ཊེལ་ཚུ་ནང་ལས་མར་རྒྱུག་སྦེ་ཁོང་ནཱ་ཁྲོམ་སྦུག་ནང་གི་འདི་ཚུ་ནང་ལུ་ཏེ་མི་ཚུ་གིས་སྡོད་མི་བཏུབ་པས་ཟེར་བའི་གི་ཏེ་ཉོགས་བཤད་རེ་བཀོད་མི་རེ་རེ་གཉིས་གཉིས་ཐོན་ཡི་ཟེར་ཞུ་ནི་ང་ར་ལུ་ལགས། གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་18པ་འདི་མི་སྟོང་ཕྲག་ལས་བཅད་མི་ཚུ་གིས་སངས་རྒྱས་འོད་དཔག་མེད་ཀྱི་དབང་ཞུ་སྟེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་གའུ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་གི་ས་གནས་ཚུ་ནང་ཆརཔ་དང་གའུ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མཁར་ལས་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི། ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུ་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནཱ་བུའི་འགྲུལ་འཛིན་འབྲེལ་དྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚེགས་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་དྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་དྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་དྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ཨ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། བཀྲ་ཤིས་སྒང་རྫོང་ཁག་ཤོང་ཕུ་རྒེད་འོག་གཡུས་ཆགས་མེད་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་གསལ་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་ནང་མག་གསར་ཕོ་སྐྱེས་200དང་ཨམ་སྲུ་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་1ལས་29ཚུན་གྱི་ནང་འཁོད་ལུ་ཡོངས་འབྲེལ་གྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་སྒྲིང་ཁྱིམ་ནང་རྩིས་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གཡུས་འབྲེལ་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚངས་ལྷའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གི་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཡང་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་ཡང་འདྲ། རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གི་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གི་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལཝ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་ནོར་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་ར་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གི་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཁྲམ་ཅིག་བཟོ་སྟེ་གི་སྦེ་ཡོད་ལགས། ཐིག་ཁྲམ་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནཱ་ཐོས་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་བཏང་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤེལ་ལོ་ཚར་ལོ་དེ་ལས་བགོ་རྒྱན་ལོ་ཟེར་མི་ཚུ་གི་ཐོབ་ཐང་བཅའ་ཐང་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གིས་ད་དྲི་བ་གི་ལན་འདི་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ང་བཅས་ར་གི་གཞུང་རྟ་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེམ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེམ་ཅིག་འདུག་སྨོ་ལགས། ད་ཨ་ནི་ཚུ་གི་ག་ར་གི་ཡིག་ཚང་གི་མིང་དང་དེ་བཟུམ་འཁྲིལཝ་ད་ཏེ་བགོ་རྒྱན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་བགོ་རྒྱན་འདི་ལག་ལེན་འཐབ་དོ་ནི་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་བགོ་རྒྱན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རུང་དང་ཕུ་ལས་ར་ཏེ་བགོ་རྒྱན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་འཁྲིལཝ་ད་ཏེ་དང་པ་ར་བགོ་རྒྱན་ཅིག་བཙུགས། ཏེ་བགོ་རྒྱན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ད་མ་ལ་མ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེ་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུས་ལུ་དང་པ་བགོ་རྒྱན་དེ་ལས་ཤེལ་དེ་ལས་ཏེ་ནཱ་ལས་ཕར་བགོ་རྒྱན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་ཤེལ་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་རྒྱན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཕྲང་ཕྲང་ས་ར་རུང་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་བགོ་རྒྱན་དང་དེ་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། དེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གི་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟ་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་བགོ་རྒྱན་བྲི། ཏེ་དེ་ལས་ཤེལ་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་ཤེལ་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་འདི་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ཡང་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ཏེ་ག་ཅི་སྦེ་དང་ཕུ་ལས་ར་ཏེ་བགོ་རྒྱན་འདི་རྐྱབ་དགོ་པས་ན་ཟེར་བ་ཅིན་ཨ་ནི་གི་དོན་དག་ཅིག་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རུང་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་བགོ་རྒྱན་ཅིག་དང་པ་ར་ཡི་གུ་བྲིས་མ་ད་པ་ཞིནམ་ལས་ཏེ་མིང་ཅིག་བྲིཝ་ད་ཡར་བགོ་རྒྱན་ཅིག་བྲི་དགོ་མི་འདི་བགོ་རྒྱན་འདི་ང་བཅས་ཀྱི་བགོ་རྒྱན་རྒྱས་བསྡུས་ལེ་ཤ་ཏེ་ལྟ་མ་མ་ལ་མ་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རུང་ཨ་ནི་དང་ཕུ་སཾསྐྲྀཏ་ཀྱི་ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོདཔ་ཟེར་འོང་པ་རུང་། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་བགོ་རྒྱན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབས་ཏེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རུང་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་ཞུ་དགོཔ་འདི་མིན་ནུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རུང་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལུ་མར་དེ་ལས་འདི་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། མཆོག་དང་ནོར་དང་དཔལ་དང་གཡང་ཟེར་ལེ་ཤ་ཅིག་ཡོད་ལགས། ཏེ་ད་འདི་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རུང་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་གཅིག་གི་མིང་ར་བྲིས་རུང་ཨ་ནི་བགོ་རྒྱན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་བཀྱོན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་སོ་ལགས་སོ། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་བཀྱོན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10་དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10་ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་སྒྲིག་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་སྒྲིག་དགོ་ག་ཅིག་ཤེས་པ་ཅིན་ནཱ་ལྷོད་པའི་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་འཛོལ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཚར་ཅིག་ཞུ་དགོ་པས། ཅིག་ལས་བལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་བལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་བལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཡིག་ཤོག་གི་མགུ་ཏོ་ཁར་ཨ་ནི་བྲིས་འོང་མས་པ་ཏེ་ལགས། གསུངས་ཏེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་གུ་གིན་གྱི་བྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་བའི་སྒང་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ཨ་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་གུ་གིན་ཟེར་སླབ་ད་ང་བཅས་ད་ཅི་གུ་གིན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། གསུངས་ཏེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་གུ་གིན་རྐྱངམ་ཅིག་ཟེར་མེན། མ་གཞི་ནཱ་ང་བཅས་རྫོང་ཁ་ནང་མངམ་ལགས་གུ་གིན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་སྟེང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ད་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གི་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ར་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན། མ་གཞི་ནཱ་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གི་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་གུ་གིན་འདི་བྲིས་ཚརཝ་ཅིག་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་ད་ནུག་པ་ལགས། ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10་གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚེག་10། དེ་ལས་མཐོ་བ་ཅིན་ཚེག་13། ཚེག་ད་ཆོས་སྐད་ནང་འབད་བ་ཅིན་ཚེག་ང་བཅས་ནང་མ་ཚག་ཟེར་སླབ་མི་འདི་མངམ་སྟེ་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡར་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁ་ལུ། ཨ་ནི་ཚག་10་དང་13་གི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་གུ་གིན་འདི་བྲིས་ཚརཝ་ཅིག་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་གུ་གིན་འདི་བྲིས་ཚརཝ་ཅིག་ཤེལ་གཉིས་བརྗེ་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་སར་མ་བཞག་པས། བཞག་མི་དགོ་སར་བཞག་ནུག། དེ་ལས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་བཏུབ་པ་ལགས། ཏེ་མ་པ་འདི་ཚུ་ཨ་ནི་ངོ་མ་ཟེར་མི་འདི་ནང་ད་མ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་མ་རྐྱབ་པས་པ་ཨ་ནི་བཞི་པ་འདི་ནང་ལུ། ལགས། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པར་ད་ཨ་ཕི་ས་སྟོང་བཞག་ཐངས་འདི་འཛོལ་སོ་ནུག་སྨོ་ཤིག་ལགས། ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོ་ནུག་དགུ་རྒན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོ་ནུག། བརྒྱད་པ་ནང་ཡང་ཤེས་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེས་གཉིས་ས་སྟོང་བཞག་སྟེ་གི་སྦེ་རྐྱབ་དགོཔ་ཨིན་པ་ལུ་ཤེས་ར་མ་རྐྱབ་པས་ལགས་སྨོ་ཤིག་ལགས། ལགས། ཏེ་དགུ་པ་ནང་ཨིན་པ་ཅིན་ཚུར་དགུ་རྒན་འདི་ར་བྲི་མ་ཤེས་པས་ལགས། ཏེ་ཨ་ནི་སྦེ་བྲིས་བྲིསཝ་ང་གིས་ལེ་ཤ་ར་མཐོང་ཅི་ལགས། ནཱ་གིས་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་དགུ་རྒན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་དགུ་རྒན་འདི་ར་བྲི་ཐངས་འདི་འཛོལ་ཡར་སོ་ནུག་པ་སྨོ་ཤིག་ལགས། ཏེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་དགུ་རྒན་ལུ་བརྒྱད་འདི་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། ཨིན་པས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། ལགས། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོཾ་གྱི་ཁྱད་ཨིན་ཟེར་མས་པ་ལགས། ལགས། ཨོཾ་ནང་ལས་ཨ་ནི་འདི་རུ་སཾསྐྲྀཏ་ལེགས་སྦྱར་ནང་ཨོཾ་ཨོཾ་ཟེར་ཨོཾ་རིམ་གཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོཾ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་དང་ཆ་འདྲ་སུ་ཅིག་སྦེ་ཨ་ནཱ་ལས་མར་ང་བཅས་འབད་བ་ཅིན་ད་བྲིས་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེ་སྦེ་འགྱོ་སྦེ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རུང་ཨོཾ་ཕྱེད་ཀ་སྦེ་བྲིས་བྲིསཝ་ཐོན་ཡོད་པ་ལགས། ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ད་ལྟོ་ང་ཞུ་མི་ཚུ་ཨོཾ་ཨིནམ་དང་མེན་མི་གི་སྐོར་ལས་རུང་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ལེའུ་8པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་བརྒྱད་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་དགུ་རྒན་འདི་བྲིས། དེ་ལས་ཤེས་གཅིག་རྐྱབ། དེ་ལས་ས་སྟོང་གཅིག་བཞག། དེ་ལས་ཤེས་གཅིག་རྐྱབ། དེ་ལས་ཕར་ཡི་གུ་འདི་བྲིས། དེ་ལས་མཐའ་མ་ལུ་ཤེས་གཉིས་སྨོ་ཤིག་ལགས། ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤེས་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་འདི་ཡང་རིམ་ཐེངས་གསུམ་སྦེ་དགུ་རྒན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་མས་པ་ལགས། ལགས། དེ་ཚུ་དོན་དག་མེདཔ་མེན་མས་པ། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་མས་ལགས། ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གི་སྦེ་དེ་ལས་རུང་ཤེས་ཀྱི་ཐོབ་ཐང་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་མས་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གི་སྦེ་གནང་ཡི་ལགས། ཨ་ནི་བརྒྱད་ཅིག་དང་འབྲིང་ཅིག་འདུག་པ་སྨོ་ལགས། ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་ལགས། གསུམ་མཚོན་པའི་གི་བརྡ་མཚོན་ཨིན་པས་གསུངས་གནང་སྟེ། ཨ་ནི་འབདཝ་ད་བརྒྱད་འདི་ཐོབ་ཐང་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་བྲིས་བཅུག་བཅའ་བཅུག་ལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ལགས། ཐབས་དང་ཤེས་རབ་མཚོན་མི་འདི། ལགས་སོ། ཏེ་མ་པ་ཨ་ནི་ཚུ་གི་ཐོབ་ཐང་རྐྱབ་ཐངས་འདི་ད་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱསཔ་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་དོ་བ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར། ལགས། གཅིག་སྨོ་ཤིག་ལགས། ལགས། དེ་ལས་ཚིག་རྐང་མི་འཁྲུལ་བ་ཤེས་ཀྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤེས་རྐྱབ་ཐངས་ཀྱི་ཐོབ་ཐང་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱསཔ་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཕྱི་འགྱུར་སྦེ་ཤེས་ཀྱི་ཐོབ་ཐང་ཟེར་མེད། ཏེ་དེ་ལས་དགུ་རྒན་གྱི་འབྲི་ཐངས་ཟེར་ཉེས་པ་ག་ནི་ཡང་མེད་པས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མི་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ད་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། གསུངས་ཏེ། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་བཏང་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐང་རྐྱབ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་སྦེ་ལགས། བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ ཏེ་ད་ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་སྒྲིག་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས་ང་ར་གིས་འབད་བ་ཅིན། ལགས་སོ་ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུསཔ་ད་ཏེ་འདི་གི་ནང་དོན་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་ཡོད་དོ། ལགས། དེ་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ཐིག་ཕྲེང་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཕྲེང་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ཨ་ནི་གུ་ལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུསཔ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་མ་གཞི་ཅོག་ར་འཐདཔ་སྦེ་སྨོ་ལགས། ཏེ་མ་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། ཨིན། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤེས་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲི་ཚར་བ་ཅིན་ཤེས་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲི་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤེས་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤེས་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013་14་དེ་ཅིག་ནང་པ་ཏེ་ང་རྫོང་ཁ་གོང་མའི་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་མའི་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་གོ་རྒྱན་བྲི་དགོ་པ་ཅིན་གོ་རྒྱན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤེས་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རུང་བཀའ་དང་བསྟན་བཅོས་གུ་ལུ་བཀལ་ཏེ་ཡོད་པས་ལགས། དེ་ལས་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེས་མ་ཐོབ་པའི་གི་ས་གོ་ནང་ལུ་ཤེས་རྐྱབ་ད་ནུག་ཤེས་རྐྱབ་ད་ནུག་ས་ཏོ་དེ་བཞག་ཐངས་འདི་ག་ཏེ་ག་ཅི་ལོ་ཆ་མ་ཚུདཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེས་ར་མི་ཐོབ་ཤེས་རྐྱབ་ད་ནུག། བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མ་ལྔ་པ་ནང་ད་ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ཨ་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་ཤད་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ལགས། ཨ་ནི་ཁོ་ལུ་འབྲུ་ཤད་ཟེར་སླབ་འབད་དོ་པ་ལགས། ད་འབྲུ་ཤད་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་གོ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོད་པ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངས་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་གོ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་གོ་རྒྱན་འདི་བྲི་ཚར་བ་ཅིན་ཤེས་མི་ཐོབ་ལགས། ཤེས་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲི་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་པ་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་གོ་རྒྱན་འདི་བྲི། ཏེ་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་གོ་རྒྱན་འདི་བྲི་ཚར་བ་ཅིན་ཡི་གུ་འདི་བྲི། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕ་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲི་བྲིཝ་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲི་ཚར་ཅིག་ཕར་རྒྱབ་ཁ་ལས་ཤེས་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེས་ཀྱི་ཐོབ་ཐང་མེད་ས་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་ཏེ་ད་ཅིག་ཁར་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ངེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་འདུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གི་ཨ་ནཱ་ངོ་མ་ཟེར་མི་འདི་གི་ཐིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད། ལགས། དང་པམ་གི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡིག་གཟུགས་བཟོ་མི་གི་DDC དབུ་ཅན་ཟེར་མི་ཅིག་ཡོདཔ་སྨོ་ལགས། DDC དབུ་ཅན་ཨིན་རུང་འདྲ་སྔོན་མ་ཚུགས་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་DDC མགྱོགས་ཡིག་ཟེར་འདུག། དེ་ལས་དབང་འདུས་29ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་མགུ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པས་ལགས། ལགས། མ་པ་ཨ་ནི་སྔོན་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་འགྲུལ་བཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཁྲམ་ར་ས་མ་ཡི་འདི་ནང་འཛུལ་ནུག་མས་པ་ལགས། ཕར་བྲི་བཅུག་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ད་ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུགས་ཡིག་བྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས། འབད་རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག། འབྲུ་ཚ་ཟེར་སླབ་པས། འབྲུ་ཚ་ཟེར་སླབ་པས། ཨ་ནི་བྲིཝ་ད་གི་ཨིན་མས་པ་ལགས་གུ་གི། ལགས་སོ་ལགས། ལགས་སོ། ད་ཅི་འདི་ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སྦེ་སློབ་དཔོན་ལུ་དོགས་སེལ་ཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། ཅི་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་བྲིཝ་འདྲས་མནོ་སོང་པ་བྲིཝ་འདྲས་ས་ར་འདུག་སྨོ་ལགས། བྲིཝ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་འདི་རྩིས་ད་ཡང་ག་གིས་བཏང་མ་ཆོགཔ་འདྲས་ཟེར་ག་དེ་སྦེ་བྲི་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། འདི་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་དོན་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་ཏེ་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པས་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ཏེ་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་སྦེ་གནམ་མེད་ས་མེད་འབད་དགོཔ་ག་ནི་ཡང་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་གོ་བརྡ་གི་ལས་རིམ་ཅིག་འབད་ད་པ་ཅིན་ཏེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲི་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲི་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་བཅད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི། ཏེ་ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲི་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་བྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་བྲི་མི་རྒྱལ་ཁབ་གཞན་ཁར་གྱི་མི་ལེ་ཤ་ཡོདཔ་ཏེ་སྨོ་ཤིག་ལགས། ཨ་ནི་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་ལགས། ད་འདི་གཅིག་མཚུངས་སྦེ་བྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་རྗེ་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་བྲི་ད་པ་ཅིན་ཏེ་ཚུལ་དང་མ་མཐུན་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་བྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་མ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་བྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་བྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་ཐིག་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་དེ་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་ འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་དེས་པ་ཏེ་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་འདི་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁ་གོང་འཕེལ་ལྷན་ཚོགས་ལུ་འགན་ཁུར་ཕོག་མ་དགོ་སྨོ་ལགས། ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་ཕར་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེདཔ་གི་ཁྱད་པར། ལ་ལུ་ནང་གསར་གཏོད་བཞག་དགོ་ས་ལུ་མ་བཞག་བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རིས་ང་གིས་ནཱ་བུ་ཚུ་ལུ་མ་འདྲཝ་ཅིག་གཟིགས་ཕུལ་ཅིག་ཕུལ་ནི་ཡོད་པས། ལེགས་ཤོམ་སྦེ་གཟིགས་ཤིག་ལགས། ཨ་ནཱ་ལགས་ནཱ་བུ་གི་ཁྱིམ་ནང་ལུ་ཁྱིམ་བཟོ་བཟོ་བ་ཅིན་དགའ་ཏོག་ཏོ་སྦེ་མཐོང་ནི་མས་སྨོ་ཤིག་ལགས། དེ་བཟུམ་སྦེ་ཏེ་རང་གི་ཁྱིམ་ནང་ལུ་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཏེ་ཅ་ཆས་འདི་ཚུ་ག་དེ་སྦེ་ལག་ལེན་འཐབ་ཨིན་ན་ཟེར་བ་ཅིན་ང་ཚར་ཅིག་ནཱ་བུ་ཚུ་ལུ་གཟིགས་ཕུལ་ཕུལ་གེ་ལགས། ནཱ་བུ་གིས་ད་བཟོ་བཀོད་ག་བཟུམ་ཅིག་དགོ་རུང་བཟོ་བཏུབ་པས་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ཨ་ནཱ་ལགས་ཨ་ནི་དུང་དཀར་འདི་སྦུག་ན་བཙུགས་སྨོ་ཤིག་ལགས། དེ་ལས་ཨ་ནི་འདི་ཨ་ནི་སྦེ་བཟོ་རུང་ཏེ་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་ཐུགས་འདོད་ལྟར་དུ་རེ་འདོད་ལྟར་དུ་ག་བཟུམ་ཅིག་བཟོ་དགོ་རུང་ཏེ་ཅ་ཆས་འདི་ནཱ་མ་བཏུབ་བཏུབ་སྦེ་ང་བཅས་ཀྱིས་བཀྲམ་སྤེལ་འབད་བའི་བསྒང་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་ཡང་མ་ཚད་པར་ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ལྕོག་སྒྲོམ་གྱི་རིགས། བཞུགས་ཁྲི། བྲམ་ཟེ་གདན་གྱི་རིགས་དང་སྣུམ་འཁོར་སྡོད་ཁྲི་གི་ཁེབས་ཚུ་མ་ཚང་ཚངམ་སྦེ་བཙོང་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཞེས་ནི་གི་དོན་ལུ་གཟི་བཟང་ཧོམ་ཌི་ལའིཊསི་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་ཆུ་ཁ་ལས་འཇམ་སྦྱིས་ཚུན་གྱི་གློག་ཐག་ཀེ་བི་220འབད་མི་འདི་སྤྱི་ཟླ་2པའི་སྤྱི་ཚེས་6ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལུ་མི་མང་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2024ལོའི་ནང་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2023ལོའི་ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་དབྱིན་སྐད་རྩིས་མི་སྡེ་ཆོས་ཚན་དེ་ལས་ཚན་རིག་ཚུ་ནང་ལུ་སྐུགས་ཡོངས་བསྡོམས་90%ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་ dgi.edu.bt/onlineapplications2024གི་ཐོག་ལས་སྤྱི་ཟླ་2པའི་སྤྱི་ཚེས་7གཟའ་ཕུརཔ་གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་བཙག་འཐུ་གྲུབ་མི་སློབ་ཕྲུག་ཚུ་གི་རྐྱངམ་གཅིག་སྤྱི་ཟླ་2པའི་སྤྱི་ཚེས་17ལས་22ཚུན་རྒྱལ་འཛིན་སློབ་རིག་ཁང་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནིའི་གོ་སྐབས་ཐོབ་ནི་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་སྡེ་ཚན་ནང་ལུ་གཙོ་འཛིན་དང་མི་སྟོབས་གོང་འཕེལ་ནང་ལུ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ནང་འཁོད་རྩིས་ཞིབ་སྡེ་ཚན་ནང་གི་གཙོ་འཛིན་གྱི་ས་སྟོང་ནང་ཨིན་པ་ཅིན་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་19གི་ནང་འཁོད་བཙུགས་དགོཔ་དང་དེ་བཟུམ་སྦེ་འཛིན་སྐྱོང་པའི་དོན་ལུ་འབད་བ་ཅིན་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2334333དང་ཨའི་པི་ཊི་ཨང་0047དང་0048ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག་ཧིམ། ཨིན། ལྒང་ཕུག་ཧིམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩེད་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་ཤེས། ང་འཁྱིད་བཅུག་གེ་ཤོག། ཕྱག་དཔེ་བྱིན་གེ་ཤོག། ཨ་ནི་འོང་པ་དེ་ནི་ང་འགྱོ་བ་ཤོག། ནེགསི་ནེགསི་ལགས། ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའོ་ཊིཀ་ཨིན་འདུག་ལགས། ནཱ་ཊའིམ་འདི་དྲོ་པ་བ་ཛ་དྲུག། ཉིནམ་བ་ཛ་གཉིས། ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟུར་ཡ་སྨན་ལོག་པ་སྦེ་ཌོག་ཊར་གཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཟེར་ཏེ་ཁོ་ད་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ACC Men's Challenger Cup གི་ཀྲི་ཀེཊ་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་ཀམ་བོ་ཌི་ཡ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནས་ཚུལ་ཁ་གསལ། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་ཀྱིས་དྲོ་པ་བདེ་ཆེན་ཕུག་ལྷ་ཁང་ནང་བྱོན་ཞིནམ་ལས་ཐུགས་སྨོན་ཚུ་ཕུལ་གནང་ཡི། ཏེ་ད་རེས་རང་ཟླ་12པའི་གི་25འདི་དུས་བཟང་ཅིག་འབདཝ་ལས་ཕྱག་དང་མཆོད་པ་ཕུལ་ནི་དང་སྨོན་ལམ་ཕུལ་ནི་གི་དོན་ལུ་དུས་ཆེན་ཁྱད་པར་ཅན་ཅིག་ཡང་ཨིན་མས། ཏེ་མི་དབང་རྒྱལ་སྲས་མཆོག་སྤྱི་ལོ་2016སྤྱི་ཟླ་2པའི་གི་སྤྱི་ཚེས་5གི་ཚེ་སྐུ་འཁྲུངས་ཡོདཔ་ད་ད་རེས་ལས་དགུང་ལོ་8བཞེས་ཡོདཔ་ཨིན། ཏེ་ད་རེས་མི་དབང་རྒྱལ་སྲས་མཆོག་གི་འཁྲུངས་སྐར་གྱི་ཉིནམ་ལུ་འབྲུག་མི་ཡོངས་ཀྱི་ཧོངས་ལས་སྦེ་ང་བཅས་རྒྱང་བསྒྲགས་ལས་འཛིན་གྱིས་མི་དབང་རྒྱལ་སྲས་མཆོག་ལུ་འཁྲུངས་སྐར་གྱི་བཀྲ་ཤིས་བདེ་ལེགས་ཕུལ་ནི་ཨིན། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བློན་ཆེན་གྱིས་དགེ་ལེགས་ཕུག་དཔལ་རི་ཐང་ལུ་སྦེ་བདེ་སྲུང་སྦྱོང་བརྡར་ཤོག་ཐེངས་61པའི་གི་སྒོ་འབྱེད་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་བློན་ཆེན་གྱིས་དུས་ཅི་བློན་ཆེན་གྱི་གོ་གནས་བཞེས་པའི་ཤུལ་མ་གསར་སྤང་རྫོང་ཁག་ནང་ལུ་ཉིན་གྲངས་གསུམ་གྱི་རིང་གཟིགས་སྐོར་ནང་བྱོན་མི་འདི་ད་རེས་འགོ་དང་པ་ཨིན་མས། དུས་སྟོན་དེ་ཁར་བློན་ཆེན་གྱིས་གྲལ་ཁར་གཏོགས་མི་ཚུ་ལུ་བདུན་ཕྲག་གསུམ་གྱི་སྦྱོང་བརྡར་ནང་ལེགས་ཤོམ་སྦེ་ར་བཅའ་མར་གཏོགས་དགོ་པའི་གསུངས་གནང་ནུག། དེ་ཡང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་དང་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་ནི་གི་དོན་ལས་སེམས་ཁམས་དང་གཟུགས་ཁམས་འཕྲོད་བསྟེན་ཚུ་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། ད་རེས་ང་བཅས་ཀྱི་རྒྱལ་སྲས་ཀྱི་འཁྲུངས་སྐར་དང་འབྲེལ་ཏེ་གིས་སྦེ་ཁྱེད་ཀྱི་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་ང་གིས་ད་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་མས་ཟེར་ཞུ་ནི། དེ་གིས་མ་ཚད་ཁྱེད་ཀྱི་སྦྱོང་བརྡར་འབད་སའི་གི་ས་གོ་འདི་དགེ་ལེགས་ཕུག་ཁྲོམ་ནང་ཨིན། དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ནང་ཨིན་མས་ཟེར་ཞུ་ནི། ཨ་ནི་ཡང་རྟགས་མཚན་གནམ་མེད་ས་མེད་ལེགས་ཤོམ་ཨིན་མས། ག་ཅི་སྨོ་ཟེར་བ་ཅིན་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ཟེརཝ་ད་ལུ་ང་བཅས་རའི་གི་རྒྱལ་ཁབ་ཀྱི་མ་འོངས་གོང་འཕེལ་ག་དེ་སྦེ་ཐལ་དགོཔ་ཨིན་ན་ཨ་ནི་གི་ཐུགས་ཀྱི་དགོངས་བཞེད་ཨིན་མས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ཟེར་གནང་མི་འདི་ང་བཅས་རའི་གི་མ་འོངས་པ་གི་དོན་ལུ་ཨིན། དགེ་ལེགས་ཕུག་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཡོངས་ཀྱི་དོན་ལུ་ཨིན། དགེ་ལེགས་ཕུག་ནང་ལུ་སྡོད་མི་ཚུ་གི་དོན་ལུ་རྐྱངམ་ཅིག་མེན་པར་ང་བཅས་ར་གི་འབྲུག་པའི་མི་སེར་ག་ར་གི་དོན་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྱེད་ར་ཆ་ཁྱབ་ཀྱིས་ཡང་ད་རེས་ལས་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་རང་གི་དོན་ལུ་ཨིན་ཟེར་རྐྱངམ་ཅིག་མེན་པར་ང་བཅས་ར་གི་འབྲུག་པའི་མི་ག་ར་གི་དོན་ལུ་ཨིན་ཟེར། འབྲུག་པའི་མི་ཆ་མཉམ་ཕྱག་ཞུ་ནི་གི་དོན་ལུ་ད་རེས་བཅའ་མར་གཏོགས་དོ་ཟེར། ཏེ་གྲལ་ཁར་གཏོགས་མི་ཚུ་གིས་བདེ་སྲུང་གི་སྦྱོང་བརྡར་ལས་རིམ་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་མི་ལུ་ཁ་རྗེ་སྐལ་བ་བཟང་ཡི་ཟེར་བཤད་ཅི། 61འདི་ནང་ཐོབ་སྦེ་སྐལ་བ་བཟང་ནུག་ཟེར་མནོཝ་མས་ལགས། དང་པ་ཅིག་ལས་ད་དེ་ནི་ཕར་དེ་ནང་གི་སྦྱོང་བརྡར་འདི་མཇུག་བསྡུ་སྦེ་སྦེ་ང་ར་ཡང་དབང་འདུས་ལྷོད་དེ་ང་ར་ཡང་བདེ་སྲུང་གི་ཡིག་ཚང་ནང་ག་དེ་དྲག་དྲག་ཕྱག་ཞུ་ནི་རེ་བ་དང་སྨོན་ལམ་ཡོད་ལགས། All the 61st batch. བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་གྲལ་ཁར་གཏོགས་མི་ཡོངས་ཀྱི་ཧོངས་ལས་མི་དབང་རྒྱལ་སྲས་མཆོག་ལུ་འཁྲུངས་སྐར་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། ཏེ་སྦྱོང་བརྡར་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི། I feel very fortunate and honored to be the part. ཏེ་བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་མི་ངོམ་450གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་འདི་ཡང་ད་རེས་ཟླཝ་གི་སྤྱི་ཚེས་25ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་དྲང་གྲགས་ལས་འགུལ་གྱི་འགོ་དཔོན་500ལྷགཔ་ཅིག་གིས་ཐིམ་ཕུག་ལས་ཕུན་ཚོགས་གླིང་དང་བཀྲ་ཤིས་སྒང་ལས་བསམ་གྲུབ་ལྗོངས་མཁར་དེ་ལས་མོ་ཊང་སྒང་གི་བཟོ་གྲྭ་ས་གོ་དང་ཇོ་མོ་གཙང་ཁ་དེ་བཟུམ་སྦེ་སྤ་རོ་ལུ་ཕྱགས་བདའ་གི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ཏེ་དེ་ཁར་ཁོང་ཆ་ཁྱབ་ཀྱིས་འཁོར་ལམ་ཀི་ལོ་མི་ཊར་900དེ་ཅིག་ནང་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་མས། ཏེ་ཕྱགས་བདའ་གི་ལས་རིམ་དེ་ཡང་མི་ཚུ་ལུ་འཁོར་ལམ་ཚུ་གཙང་སྦྲ་དང་ལྡནམ་སྦེ་བཞག་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། སློབ་ཕྲུག་དྲུག་གིས་ད་རིས་རྒྱལ་ས་ལུ་སྦེ་མི་དབང་རྒྱལ་སྲས་ཨང་རྩིས་རིག་པའི་རྟགས་མ་ཐོབ་སྟེ་ཡོདཔ་ད་རྟགས་མ་གི་དོན་ལུ་ཆོས་རྒྱུགས་དེ་ཡང་ན་ཧིང་སྤྱི་ཟླ་11པའི་སྤྱི་ཚེས་13ལུ་འགོ་འདྲེན་འཐབ་ནུག། ཏེ་རྒྱལ་ཁབ་ནང་འཁོད་ལས་སློབ་ཕྲུག་སྟོང་ཕྲག་གཉིས་ལྷགཔ་ཅིག་གིས་ཆོས་རྒྱུགས་དེ་བཀལ་ཡོདཔ་ཨིན་མས། འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ལུ་སྤ་རོ་ལམ་གོང་འབྲིང་རིམ་སློབ་གྲྭ་གོང་མའི་གི་ནང་ལས་རྟ་མགྲིན་བཟངམོ་གིས་ཨང་དང་པ་ཐོན་ཡོདཔ་ད་སྤུ་ན་ཁ་བདེ་ཆེན་རྩེ་མོ་འབྲིང་རིམ་སློབ་གྲྭ་གོང་མའི་ནང་ལས་ཀརྨ་སྐལ་བཟང་གིས་ཨང་གཉིས་པ་དེ་ལས་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་གི་ནང་ལས་ཚེ་རིང་ཆོས་སྒྲོན་གྱིས་ཨང་གསུམ་པ་ཐོན་ནུག། ཏེ་དེ་བཟུམ་སྦེ་འབྲིང་རིམ་སློབ་གྲྭ་གོང་མའི་དབྱེ་ཁག་ནང་ལུ་སྤ་རོ་འབྲུག་རྒྱལ་པོའི་སློབ་སྡེ་ནང་ལས་བསོད་ནམས་ནོར་བུ་གིས་ཨང་དང་པ་དང་ཐིམ་ཕུག་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་སྟོབས་རྒྱས་རྡོ་རྗེ་གིས་ཨང་གཉིས་པ་དེ་ལས་རྩི་རང་མཎྜལ་སྒང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་རྡོ་རྗེ་སྟག་མང་གིས་ཨང་གསུམ་པ་ཐོབ་ཡོདཔ་ཨིན་མས། ཏེ་ཨང་དང་པ་ཐོན་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ཕྱེད་དང་གཉིས་དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་གཅིག་དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་75རེ་བྱིན་ཡོདཔ་ཨིན་མས། ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་དེ་ལས་གསར་གཏོད་སྡེ་ཚན་གྱི་གཙོ་འཛིན་འོགམ་དང་འཁྲིལ་བ་ཅིན་ཆོས་རྒྱུགས་དེ་ཡང་སློབ་ཕྲུག་ཚུ་གི་སྐྱེས་སྟོབས་ཀྱི་རིག་པ་དང་ནུས་པ་ཚུ་བརྟག་དཔྱད་འབད་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། Annual HRH Gyalsey Maths Award is being instituted in 2022 with ལོ་ལྟར་མི་དབང་རྒྱལ་སྲས་ཨང་རྩིས་རིག་པའི་རྟགས་མ་འདི་ཡང་སྤྱི་ལོ་2022ལུ་འབྲུག་པའི་ཤེས་རིག་གི་ལམ་ལུགས་ནང་ཨང་རྩིས་ཀྱི་རིག་པ་ཡར་དྲག་བཏང་ནི་དང་འབྲུག་པའི་སློབ་ཕྲུག་ཚུ་གིས་ཨང་རྩིས་ཀྱི་ཆོས་ཚན་ཚུ་དང་འདོད་བསྐྱེད་བཅུག་ནི་གི་དོན་ལུ་འགོ་བཙུགས་ཅི། To take interest and love mathematics. The questions are basically on the number sense and ཆོས་རྒྱུགས་ཀྱི་དྲི་བ་ཚུ་ཡང་ཨང་རྩིས་གུ་གཞི་བཞག་སྟེ་ཨིནམ་ད་དེ་ཡང་སློབ་ཕྲུག་ཚུ་གི་རྒྱུ་མཚན་བཀོད་ཐངས་ཚུ་ཡང་ལྟཝ་ཨིན། ཏེ་ཁོང་རའི་སློབ་ཁང་ནང་ལྷབ་སྟེ་ཡོད་མི་ཚུ་ཡང་ཚུདཔ་ཨིན། Covers what they have learned in their classes. མོང་སྒར་རྫོང་ཁག་ཤྲི་མོང་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ས་གནས་ཀྱི་མི་སེར་དང་རྒྱུན་འབྲེལ་འཐབ་མི་ཚུ་དབུགས་སྐམ་དགོཔ་ཐོན་ཏེ་སྦེ་འདུག། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་འཁོར་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་དགོཔ་མ་ཚད་ས་གོ་ལ་ལུ་ཅིག་ནང་ལུ་རྩི་ནག་ཚུ་ལོག་བཏང་དགོཔ་འདུག་ཟེར་བཤད་ཅི། ཏེ་ད་རེས་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་འཕྲལ་འཕྲལ་ར་ཉམས་བཅོས་འབད་དགོཔ་ཐོན་དོ་ཡོདཔ་ལས་མི་ཚུ་དབུགས་སྐམ་དོ་ཡོདཔ་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་ལམ་ཉམས་བཅོས་ཀྱི་ལཱ་ཚུ་དུས་ཅི་གི་ལོ་ནང་ར་འགོ་འདྲེན་འཐབ་འོང་ཟེར་ཨིན་མས། ཀི་ལོ་མི་ཊར་18་མ་ལངམ་ཅིག་འབད་མི་ཤར་མོང་རྒེད་འོག་ལྟེ་བའི་ལམ་འདི་ཧོ་ཁ་ཚུ་འཐོན་ཏེ་ཡོདཔ་མ་ཚད་རྩི་ནག་ཚུ་ཡང་འབོག་འགྱོ་དོ་ཡོདཔ་ཨིན་མས། དེ་ཡང་དམིགས་བསལ་གྱིས་ར་ཡར་སྡེ་གི་སྣུམ་འཁོར་བཅོ་ཁང་དང་ཉམས་མེད་ཀྱི་བར་ན་ཆུ་ཡུར་ལེགས་ཤོམ་སྦེ་མེདཔ་ལས་ཆུ་ལུད་འོང་མི་དེ་གིས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལམ་འདི་ཉམས་བཅོས་འབད་དགོཔ་མ་ཚད་ས་གོ་ལ་ལུ་ཅིག་ནང་རྩི་ནག་བཏང་དགོཔ་འདུག་ཟེར་བཤད་ཅི། ནཱ་ལས་མར་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ཡོདཔ་མ་ཚད་ལམ་ཀི་ལོ་མི་ཊར་4་དེ་ཅིག་ནང་ཧོ་ཁ་ཚུ་ཐོན་ཚར་ཏེ་འདུག། དེ་གིས་སྦེ་སྣུམ་འཁོར་ཚུ་དུང་སྟེ་ཡོདཔ་ལས་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོ་པས། ཏེ་མི་སེར་ཉམ་ཆུང་ཅིག་འབདཝ་ལས་སྣུམ་འཁོར་ཚུ་བཅོ་ནི་འདི་ལཱ་ཁག་འདུག། ཏེ་ད་ལྟོ་ཉམས་བཅོས་ག་ནི་ཡང་མིན་འདུག་ཟེར་ལགས། ཏེ་ཡང་ཉམས་བཅོས་ཅིག་འབད་དེ་བཀའ་དྲིན་བསྐྱང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ལ་ཀ་ཏ་ཡང་ཏེ་གནམ་མེད་ས་མེད་ལེགས་ཤོམ་མེད། ཨ་ནི་འབདཝ་ད་ལུ་ཏེ་ནཱ་ལས་མར་ཕར་འགྱོ་མི་ག་རི་ཚུ་ཡང་གནམ་མེད་ས་མེད་གཙོ་བོ་ར་ག་རི་ཆུང་ཀུ་ཚུ་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཤར་མོང་རྒཔོ་དང་འཁྲིལཝ་ད་ལམ་འདི་འགོ་དང་པ་ར་གཞན་མི་རྒེད་འོག་གི་དོན་ལས་སོ་ནམ་ཞིང་ལམ་ཅིག་སེལ་བའི་སྐབས་མེདཔ་བཏང་ཡོད་པའི་ཁར་ཤུལ་ལས་ལས་འགུལ་རྒྱ་སྐྱེད་འབད་མི་དེ་གིས་ཧེང་སྐལ་ར་མེདཔ་ཐལ་ཡི་ཟེར་བཤད་ཅི། མ་གཞི་རྒེད་འོག་གི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཚུ་ན་ཧིང་འགོ་འདྲེན་འཐབ་ནི་སྦེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལས་འགུལ་འདི་འགོ་འདྲེན་འཐབ་མ་ཚུགསཔ་ཨིན་མས། དེ་ཡང་རྒཔོ་གིས་སླབ་མིའི་ནང་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་དོན་ལས་གཞུང་གིས་ཀི་ལོ་མི་ཊར་རེ་ལུ་དངུལ་ཀྲམ་30000་བགོ་བཀྲམ་འབད་མི་དེ་གིས་མི་ལང་པས་ཟེར་ཨིན་མས། དེ་གིས་སྦེ་རྒེད་འོག་གི་ཧོངས་ལས་དུས་ཅི་ལམ་ཉམས་བཅོས་འབད་ནི་གི་དོན་ལུ་མ་དངུལ་ཁ་སྐོང་ཚུ་ཡང་རྒེད་འོག་གི་མ་དངུལ་ནང་ལས་བཏང་ནི་གི་འཆར་གཞི་འདུག། ད་ལྟོ་ཕར་ཡར་སྡེ་ལས་ནཱ་རྒེད་འོག་ལྟེ་བ་ཚུན་ཚོད་ལམ་འདི་ཧ་ལམ་བརྒྱ་ཆ་ལས་འབད་བ་ཅིན་10་དེ་ཅིག་ར་མེདཔ་ཤོར་ཏེ་ཡོད་ཞུ་ནི། དེ་གུ་ཡང་བཟོ་ནི་གི་ད་ལྟོ་ང་བཅས་ནཱ་རྫོང་ཁག་བཟོ་རིག་འགོ་དཔོན་དང་ང་བཅས་ཁ་སླབ་འབད་སྦེ་ད་ལྟོ་ལོག་སྟེ་དུས་ཅི་ར་བཟོ་ནི་སྦེ་ད་ནི་ཡང་ང་བཅས་ཀྱི་འཆར་གཞི་མེན་པར་ད་ལྟོ་ལཱ་འགོ་བཙུགས་ནི་སྦེ་ར་ཏེ་ཡོད་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་འདི་སྤྱི་ལོ་2015་ལུ་རྩི་ནག་བཏང་མི་དང་བསྟུན་ལོ་དག་པ་ཅིག་གི་ཧེ་མ་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཏེ་ཤར་མོང་རྒེད་འོག་ལྟེ་བའི་ལམ་གྱིས་ཤར་མོང་དང་བ་ལམ་དེ་ལས་སྔ་ཚང་རྒེད་འོག་གི་ཁྱིམ་གུང་པ་800་དེ་ཅིག་ལུ་ཕན་ཐོགས་དོ་ཡོདཔ་མ་ཚད་ལམ་འདི་དགྲ་མེད་རྩེ་རྒེད་འོག་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨ་རྟག་འབད་བ་ཅིན་དགེ་ལེགས་ཕུག་གི་ཁྲོམ་འདི་རྩ་ཏོག་ཏོ་སྦེ་ལུས་དོ་ཡོད་རུང་ཁ་ཙ་ཁ་ཉིནམ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ཉིན་གྲངས་ལྔ་གི་རིང་ལུ་སྨོན་ལམ་ཆེན་མོ་དབུ་བཞུགས་གནང་བའི་སྐབས་ལུ་མི་ཚུ་ཨ་རུ་རུ་བཏང་སྟེ་སྦེ་འཛོམས་ཡོདཔ་ཨིན་མས། ཏེ་སྨོན་ལམ་ཆེན་མོའི་སྐབས་ལུ་དགེ་ལེགས་ཕུག་གི་ཚོང་པ་ཚུ་དང་དེ་གི་ནང་ལས་ཡང་ཟ་ཁང་བཙུགས་མི་ཚུ་གི་ཚོང་ལཱ་ལེགས་ཤོམ་སྦེ་སོང་ནུག། ཏེ་བཟའ་འཐུང་གི་ཚོང་ཁང་བཙུགས་ནི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་དགེ་ལེགས་ཕུག་གི་ཁྲོམ་གྱི་ས་གོ་ངོ་མའི་ནང་ལུ་སྣུམ་འཁོར་དེ་ཚུ་ཕར་ཚུར་འགྱོ་མ་ཆོགཔ་སྦེ་སོང་ནུག། ཉིནམ་ལྔ་གི་རིང་མི་ལེ་ཤ་སྦེ་འཛོམས་མི་དང་བསྟུན་སྨོན་ལམ་ཆེན་མོའི་བྱིན་རླབས་ཞུ་ཡོདཔ་མ་ཚད་བཟའ་འཐུང་གི་ཚོང་ཁང་བཙུགས་ཡོད་མི་ཚུ་ནང་ལས་བཞེས་སྒོ་མ་འདྲཝ་ཚུ་འཇོ་ལྷག་བཏགས། དེ་ལས་སྤྲོ་སྟོན་གྱི་ལས་རིམ་ཚུ་བལྟ་ནིའི་གོ་སྐབས་ཐོབ་ནུག། མི་ཚུ་གིས་སླབ་མིའི་ནང་དགེ་ལེགས་ཕུག་ལུ་ཨ་རྟག་དང་མ་འདྲ་བའི་མི་འཛོམས་མི་དང་དཔལ་འབྱོར་གྱི་ལས་རིམ་ལེ་ཤ་འགོ་འདྲེན་འཐབ་མི་ལུ་བལྟ་བ་ཅིན་དགེ་ལེགས་ཕུག་གི་ཁྲོམ་གྱི་གནས་སྟངས་འདི་ལེགས་ཤོམ་འོང་ནི་ཨིན་པའི་རེ་བ་རེ་ཆེ་བསྐྱེད་དོ་ཟེར་ཨིན་མས། ང་བཅས་ར་སྨོན་ལམ་ཆེན་མོ་འགོ་བཙུགས་པའི་གི་ཞུ་སྡོད་པའི་གི་དེ་དང་འཁྲིལ་ཏེ་འབདཝ་ད་ལུ་ནཱ་དགེ་ལེགས་ཕུག་ལུ་ནཱ་ཁྲོམ་ཁ་ལས་ཕར་བ་ཛར་ལས་ཕར་མེ་ལ་རེ་བཙུགས་འབདཝ་ད་ལུ་མི་ལེ་ཤ་འཛོམས་ནུག་ཟེར་ཞུ་ནི་ལགས། དེ་ནང་ལུ་ད་ཚོང་པ་ཚུ་གིས་ང་བཅས་བཤལ་ཏེ་འགྱོ་འབདཝ་ད་ལུ་འོང་འབབ་ལེགས་ཤོམ་སྦེ་བཟོ་བའི་གི་དེ་ང་བཅས་དེ་སྦེ་སྒྲིག་འཛུགས་འབདཝ་ད་དེ་སྦེ་སླབ་མས་ཟེར་ཞུ་ནི། འདི་གོ་སྐབས་བཟང་ཤོས་ཅིག་མས། འདི་ང་བཅས་ར་མ་འོངས་པ་གི་མའིནཌ་ཕུལ་གྱི་སི་ཊི་གི་གོ་སྐབས་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་གདོང་ཁ་གཞན་ཁ་ལས་ཕར་ས་འདི་ཚུ་ཨ་ཙི་གྱང་སུ་ཅིག་འབད་འབད་བའི་སྒང་ལས་ཏེ་ཨ་ཙི་རེ་ཏེ་ད་རེས་ནཱ་ཚ་དུས་བདེན་ཏོག་ཏོ་ཡོད་པའི་འདི་གིས་ཅིག་ཏེ་ནི་གི་ཨིན་མས། ཏེ་ཅིག་གཙུག་ལག་སློབ་དཔོན་རིན་པོ་ཆེ་ནཱ་བྱོན་ཏེ་སྨོན་ལམ་ཆེན་པོ་ཅིག་གནང་། ཏེ་ནི་གི་ཏེ་ཐུགས་རྗེ་བྱིན་རླབས་ཡང་ཨིནམ་བཟུམ་ཅིག་ཡང་འདུག། ཏེ་ཅིག་ཏེ་ད་རེས་ནངས་པ་ཏེ་ང་བཅས་ནཱ་དགེ་ལེགས་ཕུག་ལུ་མའིནཌ་ཕུལ་ནེསི་སི་ཊི་གི་ཏེ་ད་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཨ་ནེམ་ཅིག་ནང་ལུ་ཏེ་ནི་འབད་འབདཝ་ད་ནི་གི་ཏེ་ཐུགས་རྗེ་བྱིན་རླབས་ཅིག་ཡང་ཨིན་པས། ཨིན་རུང་ཟ་ཁང་གི་ཇོ་བདག་དང་ཚོང་པ་ཚུ་གིས་སླབ་མིའི་ནང་དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་བཟའ་འཐུང་གི་ཚོང་ཁང་བཙུགས་མི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཁོང་གི་ཉིན་ལྟར་གྱི་ཚོང་ལཱ་ཚུ་ཐོ་ཕོག་ཅི་ཟེར་ཨིན་མས། धेरै नै कम्ती भयो मेलाले गर्दाखेरि। ས་གནས་ཁག་གསུམ་ནང་བཟའ་འཐུང་གི་ཚོང་ཁང་དང་གཞན་མི་སྤྲོ་སྟོན་གྱི་ལས་རིམ་འདྲཝ་མ་འདྲཝ་ཚུ་བཙུགས་མི་དེ་གིས་ང་བཅས་ཀྱི་ཉིན་ལྟར་གྱི་ཚོང་ལཱ་དེ་ལེགས་ཤོམ་སྦེ་འགྱོ་མ་བཏུབ། སྨོན་ལམ་ཆེན་མོའི་སྐབས་ཚོང་རྒྱུག་སྟེ་འབད་རུང་ད་རེས་ཕྱི་ཁ་ལས་ཕར་ཚོང་ཁང་ཚུ་བཙུགས་མི་དེ་གིས་ང་བཅས་ཀྱི་ཚོང་ཁང་ནང་འོང་མི་མི་མར་ཕབ་འགྱོ་སྟེ་ཡོད། कम्ती भयो सादाको भन्दा। ཏེ་ད་ཟ་ཁང་ཚུ་ནང་ལས་མར་ཁོང་མི་མེད། ཏེ་བཟའ་མི་ག་ཕྱི་ཁ་ལས་ཕར་འབད། ཏེ་ཕྱི་རུ་ཏེ་གནམ་མེད་ས་མེད་སྐད་རེ་རྐྱབ་འབདཝ་ད་ལུ་ཟ་ཁང་ཏེ་ཨ་རུ་མགྲོན་ཁྱིམ་ཡོད་མི་འདི་ཚུ་ནང་ལུ་མི་ཉལ་མི་འདི་ཚུ་ཡང་ཏེ་དུམ་གྲ་ཅིག་ཐག་རིང་ས་གི་ཧོ་ཊེལ་ཚུ་ནང་ལས་མར་འགྱོ་སྦེ་ཁོང་ནཱ་ཁྲོམ་སྦུག་ནང་གི་འདི་ཚུ་ནང་ལུ་ཏེ་མི་ཚུ་གིས་སྡོད་མི་བཏུབ་པས་ཟེར་བའི་གི་ཏེ་ཉོགས་བཤད་རེ་བཀོད་མི་རེ་རེ་གཉིས་གཉིས་ཐོན་ཡི་ཟེར་ཞུ་ནི་ང་ར་ལུ་ལགས། གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་18པ་འདི་མི་སྟོང་ཕྲག་ལས་བཅད་མི་ཚུ་གིས་སངས་རྒྱས་འོད་དཔག་མེད་ཀྱི་དབང་ཞུ་སྟེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ACC Men's Challenger Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཀམ་བོ་ཌི་ཡ་གི་སྡེ་ཚན་ལས་ཕམ་པའི་གི་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། ཏེ་ཀམ་བོ་ཌི་ཡ་གིས་རན་175བཟོ་ཡོདཔ་ད་འབྲུག་པའི་སྡེ་ཚན་འདི་གིས་རན་10གྱིས་ཕམ་མི་དང་བསྟུན་ཏེ་འགྲན་བསྡུར་དེ་ནང་ལུ་སྡེ་ཚན་འདི་བརྗེཝ་བརྗེ་ས་ར་ཚར་གསུམ་ཕམ་ཡོདཔ་ཨིན། ཏེ་མ་གཞི་འབྲུག་པའི་སྡེ་ཚན་འདི་འགྲན་བསྡུར་དེ་ནང་ལས་ཕམ་སོཔ་ཨིན་རུང་ཀིའུ་སི་རིསི་གི་འགྲན་བསྡུར་ནང་ལུ་ཐའི་ལེནཌ་དང་མཱལ་དིབསི་དེ་ལས་སའུ་ཌི་ཨ་ར་བི་ཡ་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་ཐའི་ལེནཌ་ལུ་ར་སྡོད་ནི་ཨིན་མས། ཏེ་ཀིའུ་སི་རིསི་གི་འགྲན་བསྡུར་འདི་ཡང་སྤྱི་ཟླ་འདི་གི་སྤྱི་ཚེས་12ལས་འགོ་བཙུགས་ནི་གི་ལས་རིམ་འདུག། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་རྒྱལ་ཁབ་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ACC Men's Challenger Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཀམ་བོ་ཌི་ཡ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མཁར་ལས་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་དང་ལས་སྦེ་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུ་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནཱ་བུའི་འགྲུལ་འཛིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་ཌེ་ཊ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་གློག་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་གློག་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་གློག་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་གློག་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་གློག་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་གློག་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་གློག་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། བཀྲ་ཤིས་སྒང་རྫོང་ཁག་ཤོང་ཕུ་རྒེད་འོག་གཡུས་ཆགས་མེད་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་15ལས་19ཚུན་བླམ་སྣང་སྲིད་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་ནང་མག་སར་ཕོ་སྐྱེས་200དང་ཨམ་སྲུ་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་1ལས་29ཚུན་གྱི་ནང་འཁོད་ལུ་ཡོངས་འབྲེལ་གྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rbp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་འཕྲིན་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གཡུས་སྦྲེལ་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་19ལས་ཐུན་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནང་བྱོན་ཏེ་གི་སྦེ་ཡོད་ཟེར། འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ཤད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སྦེ། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོགས་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོ་པས་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིནམ་སྦེ་དྲི་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤད་རྐྱབ་དགོ་ས་མི་རྐྱབ་པས་སྨོ་ལགས། རྐྱབ་མི་དགོ་ས་རྐྱབ་མས། ད་ཅི་བགོ་རྒྱན་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་སླབ་པ་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས་ཤད་འདི། ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཅིག་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུ་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། འདི་ག་ཅི་དང་ག་ཅི་ལུ་ངེས་བཟུམ་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོདཔ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་འབདཝ་ད་མར་གསལ་བྱེད་30ནང་གི་ཨ་ཅིག་ཡོདཔ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་དང་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། འདི་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་བརྩི་དོ་ཡོད་པས་ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་པས་ཟེར་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུལ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུལ་རྒྱན་འདི་དང་ཤེལ་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིན་མས་ཧ་མི་གོ་བས་པ་སྨོ་ལགས། ཤེལ་འདི་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོ་བའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནི་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤེལ་འདི་ཨིན་ལགས། ཏེ་ཨ་ནི་ཤེལ་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ནི་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རོ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོདཔ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་ཏར་ཆིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤད་དགོས་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོཔ་ཨིན་ན། ཤད་གཉིས་ག་ཏེ་རྐྱབ་དགོཔ་ཨིན་ན། ཤད་བཞི་འདི་ག་ཏེ་རྐྱབ་དགོཔ་ཨིན་ན། ཨ་ཕ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ད་ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གིས་འབད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤད་མིན་འདུག། སྒེར་འཁོར་ཟེར་རུང་ཤད་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཕྲེང་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གིས་སྦེ་ཤད་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཕྲེང་ནང་ལུ་ཡོད་མི་དེ་གཟིགས་རུང་འཐུས་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤད་འདི་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་ངེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ད་ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་དེ་སྦེ་སྦེ་ཤད་རྐྱབ་སྟེ་ཡོད་ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤད་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚེག་ཡང་མིན་ནུག་ཤད་ཡང་མིན་ནུག་སྨོ་ཤིག་ལགས། མ་པ་ངོ་མ་འདི་ཤད་ཐོབ་དགོ་པས་འདུག་པ། ད་ཅི་ང་ཞུ་དོ་བཟུམ་སྦེ་ཕར་ལེགས་བཤད་ལྗོན་པའི་དབང་པོ་ནང་ལས་ལྷུག་པའི་དོན་མང་མི་འཚམ་དང་ཟེར་སླབ་ད། ཨ་ཕི་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་བྱིན་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མར་སོང་ནའུན་སོང་མས་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་དེ་ནང་ལུ་རོགས་ཤད་རྐྱབ་ར་རྐྱབ་དགོ་པས་ལགས། ཨ་ཕི་ལྷུག་པའི་དོན་མང་མི་འཚམ་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤད་ཐོབ་ཨིནམ་འདི་དུས་རེ་རེ་སྦེ་སྟོན་མས་ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་འདི་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་བཟུམ་ཕུལ་སི་ཊོབ་ལོ་ཟེར་མི་འདི་ཚུ་གི་ད་ལག་ལེན་བརྒྱ་ཆ་བརྒྱ་ཨ་ནི་སྦེ་དོ་ཁ་སྦེ་མེད་དེ་འབད་ཟེར་ཅི་རུང་སྤྱི་མཚུངས་ཀྱི་ལག་ལེན་འབད་བཏུབ་པ་ཐོབ་ལམ་གྱི་ལག་ལེན། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤད་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕ་ལུ་ང་དང་ཤད་ཀྱི་བར་ན་ལུ་ཚེག་ཅིག་རྐྱབ་དགོ་པ་སྨོ་ཤིག་ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེགས་བཤད་ལྗོན་པའི་དབང་པོའི་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ག་དེ་སྦེ་ཡོདཔ་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ ཨ་ནཱ་ཤི་དང་ང་གི་བར་ན་ཚར་རྐྱབ་དགོ་ཟེར་མི་འདི་གསལ་རི་རི་སྦེ་འདུག་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚར་གཅིག་རྐྱབ་ཤི་གཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤི་གཅིག་རྐྱབ་དགོ་པས། བླ་འཁོར་ཟེརཝ་ད་ཤི་གཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤི་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤི་མེད་པའི་གི་ཤི་དང་ཚེག་ཁྱིམ་ནང་མ་ཚུད་པའི་ཚར་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་སྦེ་ཤེསཔ་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤི་གཅིག་རྐྱབ་པ་འདི་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མར་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་བཟོ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་འདི། ལགས། ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་འདི་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོདཔ་ཅིག་སྐར་མ་10་15་དེ་ཅིག་གི་གོ་བརྡ་ཅིག་མེན་པ། ཨ་ནེམ་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་སྤྲོད། ཚུལ་བཞིན་དུ་ར་སྤྲོདཔ་ད་ར་ང་བཅས་རའི་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོངམ་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོདཔ་ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་སྤྱན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་འདྲ་རུང་ཚུལ་བཞིན་དུ་ཤེལ་གྱི་ཐོབ་ཐང་ཚར་གྱི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེལ་རྐྱབ་དྲི་མ་ཤེས་པས་ཟེརཝ་ད། ལགས་སོ། འཛོལ་བ་མེད་པ་འདི་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེལ་སྒྲིལཝ་དང་མ་སྒྲིལ་བའི་ཁྱད་པར་ཅིག་ཕྱེ་བའི་འོང་ལགས། ཨ་ནི་ཤེལ་ཐོབ་དགོ་ས་ཤེལ་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་མིན་ནུག་པ་ཏེ་སྨོ་ཤིག་ལགས། ཤེལ་ཅིག་རྐྱབ་ཅིན་ཏེ་དེ་གྲངས་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་སྡོམ་གང་ག་ཏོག་ཏོ་སྦེ་རྐྱབ་དགོཔ་ཅིག་འབད་ད་འོ་ས་གོ་གེ་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཞོར་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་ལས་ཚུར་བཟོ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཞོར་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ནི་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་བསྒྱུར་གྱི་རིམ་པ་དང་འཁྲིལཝ་ད་ལུ་ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་དེ་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཡང་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག་པ། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤེལ་རྐྱབ་ནི་ཚར་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་བྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གི་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བསྐྱེད་དེ་གི་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལོ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལོ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གི་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པར་ཞིན་ན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་དེ་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་དེ་སྨོ་ཤིག་ལགས། ཨིང་ལིཤ་ནང་འབད་རུང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་ད་ཆོས་སྐད་ནང་འབད་ཟེར་ཅི་རུང་གཏོགས་ནི་གི་ལམ་སྲོལ་ར་མེད་པས་ལགས། ལགས། ཏེ་གཏོགས་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ལགས། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གིས་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་གཏོགས་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་གཏོགས་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གིས་སྦེ། ད་ཨ་ནཱ་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཡིག་གི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་བལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། དེ་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མེད་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་ལགས། ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན་དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོཔ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་ཀྱི་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ལྟ་རྟོག་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་པ་དང་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོན་མས་སྨོ་ལགས། ལྟ་བཤལ་པ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོན་མས་པ་ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་མའི་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གིས་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ལགས་སོ་སློབ་དཔོན། ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། འདི་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། འདི་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲི་འགྱོ་ཚུགས་པའི་གི་འོས་འབབ་དང་ནམ་དེ་གི་དེ་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ལགས་སོ། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་དེ་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག། ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གིས་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་སྐྱེལ་གནང་ཟེར། ལགས་ལགས། སློབ་དཔོན་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཅིག་ལགས། ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུང་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཀུ་རྐྱབ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གིས་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཀུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རོགས་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཀུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཀུ་རྐྱབ་མི་ཟེར་བ་ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཁྱེད་ཀྱིས་འབྲེལ་བ་འཐབ་མི་བཏུབ་པས་ལགས། ལགས་སོ། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་འབྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་ཚུད་དེ་གིས་སྦེ་ང་ཏི་རུ་ཤི་གི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེམས་མི་བཏུབ་པས་ལགས། ད་རུང་ཏེ་ཧེང་སྐལ་ཚུད་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་ད་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཡར་ཚུད་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་འབདཝ་ད་ད་ཏེ་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་པས་ལགས། ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གིས་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར། དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེའི་ཉམས་མྱོང་ཨིན་ལགས། མ་པ་གནད་དོན་སོ་སོ་ཡོད་དོ། དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་འདི་རུང་ད་ཨ་ནི་འཛམ་བུ་གླིང་འདི་ར་འདི་རུང་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་འདི་འབད་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕ་རོལ་སྒྲ་ཕབ་སྟེ་གིས་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུང་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་འདི་ཚུ་རུང་ཨ་ནི་སྦེ་མི་ནུས་པས་ལགས། སྐད་སྒྱུར་རྐྱབ་དགོ་ཟེར་མི་ནུས་པས། རུང་ཁོ་ར་ག་ཡོད་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནཱ་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་སྦེ་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ཡོད་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་བསྒྱུར་ཡི་ནམ་འདི་འབད་ས་ཅིག་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་རིགས་རྒྱུད་ཀྱི་མིང་ཨིན་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ལགས། ནཱ་གཱར་ཇུ་ན་ལོ་དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོད་པ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་ཀྱི་མིང་ཨིན་མས་པ། ལགས། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་ཡུལ་གྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ། ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུར་མི་བྱེད་པ་ཏེ་སྨོ་ཤིག་ལགས། ད་རུང་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་སྒྱུར་སྦེ་གཏང་དགོ་པས་ལགས། སྒྲ་སྒྱུར་སྦེ། ལགས། སྒྲ་སྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་སྒྱུར་འདི་ཨིན་མས་པ། ཨ་ནི་སྒྲ་སྒྱུར་སྦེ་གཏང་དགོ་པས། དོན་སྒྱུར་སྦེ་གཏང་ནི་མི་འོང་། ཐད་སྒྱུར་སྦེ་གཏང་ནི་མི་འོང་། ཐད་ལོག་སྒྱུར་སྦེ་གཏང་ནི་མི་འོང་། ཨ་ནི་སྒྲ་སྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་ཕུ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་ཡི་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱན་སི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་སྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམ་ལོ་དེ་ལས་ཏེ་ ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གིས་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འདྲི་དགོ་རུང་ཁོང་གི་མཚན་འདི་ཚུ་ག་ཨིནམ་སྦེ་འདྲི་དགོ་པ་འདི་སྨོ་ཤིག་ལགས། ཨ་ནི་འབྲུ་དང་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013་14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནང་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་ད་སྒྲ་ཕབ་སྟེ་འབྲི་དགོཔ་ད་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་དེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤོས་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཡོད་དེ་ད་དབྱངས་ཀྱི་ཐོ་ཏེ་ཐོ་མེད་ཅིག་ར་མེད་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་དེ་ག་ཅི་ལོ། ང་བཅས་30་ཡོད་པ་དེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་ཆ་གསུམ་ལོ་སྨད་དུ་ཞྭ་ཚ་གསུམ་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་བཤད་མི་དགོ་པས་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕ་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མེན་པ་ལགས། ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། སྐབས་ཅིག་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་བརྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་དྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོ་ཏེ་ཐོ་མེད་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷབ་མི་དགོ་པས། ལགས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ། དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་སྒྱུར་སྒྲ་ཕབ་སྦེ་སྒྲ་སྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་བདའ་མ་ཚུགསཔ་འདི་ཐོནམ་མས་ལགས། ཏེ་བདའ་མ་ཚུགསཔ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་ཏེ་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནཱ་ད་སྒྲ་སྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་སྒྱུར་འདི་གིས་སྦེ་བྲིས་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་འདི་ཚུ་ལྷབ་འབད་བ་ཅིན་འདི་ཚུ་གིས་འགབ་མ་ཚུགས་པའི་གི་རིགས་འདི་ཚུ་ནཱ་ང་བཅས་ར་གི་གསལ་བྱེད་30་གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གིས་སྦེ་འབྲི་རུང་འཐུས་ག་ཟེར་ལགས། ལགས། དེ་ད་དེ་དེ་སྦེ་ར་ཨིན་ལགས། ད་ཨ་ནི་རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་གཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་བདའ་ཚུགས་མི་གི་འདི་ཚུ་དེ་གིས་ར་འབྲི་སྨོ་ཤིག་ལགས། ཏེ་དེ་གིས་བདའ་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་དྲ་བྲིས་ད་ལོ་དྲ་བྲིས་སྨོ་ལགས། ཡར་ལས་དབྱངས་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་དྲ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ། ཌོག་ཟེར་ཨ་ཟེར་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཏྲ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་དབྱངས་ན་རོ་འདི་བཀལ་ཌོག་ཟེར་སྨོ། ད་ལོ་དྲ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨའུ་ད་ར་ད་དྲ་ར་ན་རོ་རོ་ཌོག་ཟེར་བྱུངམ་མས་པ། ཡང་ཅིན་ག་ར་ད་དྲ་དྲ་ན་རོ་ཌོག་ཊར་ཟེར་བྲི་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁའི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་འགྱོ་ནམ་དུས་ཕྱི་ཁའི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་སྦེ་བྲི་ནུག་པ་དེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ལགས། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་འབྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་འབྲི་བཏུབ་མི་ཚུ་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁའི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགསཔ་སྨོ་ཤིག་ལགས། ལགས་སོ། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོནམ་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་བཅའ་ཁ་བཅོ་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་འདི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་རིས་ང་གིས་ནཱ་བུ་ཚུ་ལུ་མ་འདྲཝ་ཅིག་གཟིགས་ཕུལ་ཅིག་ཕུལ་ནི་ཡོད་པས། ལེགས་ཤོམ་སྦེ་གཟིགས་ཤིག་ལགས། ཨ་ནཱ་ལགས་ནཱ་བུ་གི་ཁྱིམ་ནང་ལུ་ཁྱིམ་བཟོ་བཟོ་བ་ཅིན་དགའ་ཏོག་ཏོ་སྦེ་མཐོང་ནི་མས་སྨོ་ཤིག་ལགས། དེ་བཟུམ་སྦེ་ཏེ་རང་གི་ཁྱིམ་ནང་ལུ་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཏེ་ཅ་ཆས་འདི་ཚུ་ག་དེ་སྦེ་ལག་ལེན་འཐབ་ཨིན་ན་ཟེར་བ་ཅིན་ང་ཚར་ཅིག་ནཱ་བུ་ཚུ་ལུ་གཟིགས་ཕུལ་ཕུལ་གེ་ལགས། ནཱ་བུ་གིས་ད་བཟོ་བཀོད་ག་བཟུམ་ཅིག་དགོ་རུང་བཟོ་བཏུབ་པས་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཨ་ནཱ་ལགས་ཨ་ནི་དུང་དཀར་འདི་སྦུག་ན་བཙུགས་སྨོ་ཤིག་ལགས། དེ་ལས་ཨ་ནི་འདི་ཨ་ནི་སྦེ་བཟོ་རུང་ཏེ་བཏུབ་པས་ཟེར་ཞུ་ནི་ཨིན་ལགས། ད་ནཱ་གི་ཐུགས་འདོད་ལྟར་དུ་རེ་འདོད་ལྟར་དུ་ག་བཟུམ་ཅིག་བཟོ་དགོ་རུང་ཏེ་ཅ་ཆས་འདི་ནཱ་མ་བཏུབ་བཏུབ་སྦེ་ང་བཅས་ཀྱིས་བཀྲམ་སྤེལ་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་པར་ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ལྕོག་སྒྲོམ་གྱི་རིགས་བཞུགས་ཁྲི་བྲམ་ཟེ་གདན་གྱི་རིགས་དང་སྣུམ་འཁོར་སྡོད་ཁྲི་གི་ཁེབས་ཚུ་མ་ཚང་ཚངམ་སྦེ་བཙོང་ནི་ཡོད་ཟེར་ཞུ་ནི་ཨིན་ལགས། དེ་བཞེས་ནི་གི་དོན་ལུ་གཟི་བཟང་ཧོམ་ཌི་ལའིཊསི་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་ཆུ་ཁ་ལས་འཇམ་སྦྱིས་ཚུན་གྱི་གློག་ཐག་བཀལ་བའི་220འབད་མི་དེ་སྤྱི་ཟླ་2པའི་སྤྱི་ཚེས་6ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལུ་མི་མང་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2024ལོའི་ནང་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2023ལོའི་ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་སྐད་རྩིས་མི་སྡེ་ཆོས་ཚན་དེ་ལས་ཚན་རིག་ཚུ་ནང་ལུ་སྐུགས་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་ dgi.edu.bt/online applications2024གི་ཐོག་ལས་སྤྱི་ཟླ་2པའི་སྤྱི་ཚེས་7གཟའ་ཕུརཔ་གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་བཙག་འཐུ་གྲུབ་མི་སློབ་ཕྲུག་ཚུ་གི་རྐྱངམ་གཅིག་སྤྱི་ཟླ་2པའི་སྤྱི་ཚེས་17ལས་22ཚུན་རྒྱལ་འཛིན་སློབ་རིག་ཁང་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་ནི་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ ཀྱི་དངུལ་ཁང་གིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་སྡེ་ཚན་ནང་ལུ་གཙོ་འཛིན་དང་མི་སྟོབས་གོང་འཕེལ་ནང་ལུ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ནང་འཁོད་རྩིས་ཞིབ་སྡེ་ཚན་ནང་གི་གཙོ་འཛིན་གྱི་ས་སྟོང་ནང་ཨིན་པ་ཅིན་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་19གི་ནང་འཁོད་བཙུགས་དགོཔ་དང་དེ་བཟུམ་སྦེ་འཛིན་སྐྱོང་པའི་དོན་ལུ་འབད་བ་ཅིན་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2334333དང་ཨའི་པི་ཊི་ཨང་0047དང0048ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧོནམ། ཨིན། ལྒང་ཕུ་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ལགཔ་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་རྩིས་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2022་དང་2023་ལོའི་ནང་དངུལ་ཀྲམ་ཐེར་འབུམ་3་མ་ལངམ་ཅིག་རྩིས་སྒྲིག་མ་ཚུགས་པར་ཡོདཔ་སྦེ་མཐོང་ནུག། ACC Men's Challenger Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་དེ་ཀམ་བོ་ཌི་ཡ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནས་ཚུལ་ཁ་གསལ། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་ཀྱིས་དྲོ་པ་བདེ་ཆེན་ཕུག་ལྷ་ཁང་ནང་བྱོན་ཞིནམ་ལས་ཐུགས་སྨོན་ཚུ་ཕུལ་གནང་ཡི། ཏེ་ད་རེས་རང་ཟླ་12པའི་25་འདི་དུས་གཟའ་ཅིག་འབདཝ་ལས་ཕྱག་དང་མཆོད་པ་ཕུལ་ནི་དང་སྨོན་ལམ་ཕུལ་ནི་གི་དོན་ལུ་དུས་ཆེན་ཁྱད་པར་ཅན་ཅིག་ཡང་ཨིན་མས། ཏེ་མི་དབང་རྒྱལ་སྲས་མཆོག་སྤྱི་ལོ་2016སྤྱི་ཟླ་2པའི་གི་སྤྱི་ཚེས་5་གི་ཚེ་སྐུ་འཁྲུངས་ཡོདཔ་ད་ད་རེས་ལས་དགུང་ལོ་8བཞེས་ཡོདཔ་ཨིན། ཏེ་ད་རེས་མི་དབང་རྒྱལ་སྲས་མཆོག་གི་འཁྲུངས་སྐར་གྱི་ཉིནམ་ལུ་འབྲུག་མི་ཡོངས་ཀྱི་ཧོངས་ལས་སྦེ་ང་བཅས་རྒྱང་བསྒྲགས་ལས་འཛིན་གྱིས་མི་དབང་རྒྱལ་སྲས་མཆོག་ལུ་འཁྲུངས་སྐར་གྱི་བཀྲ་ཤིས་བདེ་ལེགས་ཕུལ་ནི་ཨིན། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བློན་ཆེན་གྱིས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་61པའི་གི་སྒོ་འབྱེད་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་བློན་ཆེན་གྱིས་དུས་ཅི་བློན་ཆེན་གྱི་གོ་གནས་བཞེས་པའི་ཤུལ་མ་གསར་སྤང་རྫོང་ཁག་ནང་ལུ་ཉིན་གྲངས་གསུམ་གྱི་རིང་ལུ་གཟིགས་སྐོར་ནང་བྱོན་མི་འདི་ད་རེས་འགོ་དང་པ་ཨིན་མས། དུས་སྟོན་དེ་ཁར་བློན་ཆེན་གྱིས་གྲལ་ཁར་གཏོགས་མི་ཚུ་ལུ་བདུན་ཕྲག་གསུམ་གྱི་སྦྱོང་བརྡར་ནང་ལེགས་ཤོམ་སྦེ་ར་བཅའ་མར་གཏོགས་དགོ་པས་གསུངས་གནང་ནུག། དེ་ཡང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་དང་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་ནི་གི་དོན་ལས་སེམས་ཁམས་དང་གཟུགས་ཁམས་འཕྲོད་བསྟེན་ཚུ་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། ད་རེས་ང་བཅས་ཀྱི་རྒྱལ་སྲས་ཀྱི་འཁྲུངས་སྐར་དང་འབྲེལ་ཏེ་གིས་སྦེ་ཁྱེད་ཀྱི་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་ང་གིས་ད་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་མས་ཟེར་ཞུ་ནི། དེ་གིས་མ་ཚད་ཁྱེད་ཀྱི་སྦྱོང་བརྡར་འབད་ས་གི་ས་གོ་འདི་དགེ་ལེགས་ཕུག་ཁྲོམ་ནང་ཨིན། དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ནང་ཨིན་མས་ཟེར་ཞུ་ནི། ཨ་ནི་ཡང་རྟགས་མཚན་གནམ་མེད་ས་མེད་ལེགས་ཤོམ་ཨིན་མས། ག་ཅི་སྨོ་ཟེར་བ་ཅིན་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ཟེརཝ་ད་ལུ་ང་བཅས་རའི་གི་རྒྱལ་ཁབ་ཀྱི་མ་འོངས་གོང་འཕེལ་ག་དེ་སྦེ་ཐལ་དགོཔ་ཨིན་ན་ཨ་ནི་གི་ཐུགས་ཀྱི་དགོངས་བཞེད་ཨིན་མས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ཟེར་གནང་མི་འདི་ང་བཅས་རའི་གི་མ་འོངས་པ་གི་དོན་ལུ་ཨིན། དགེ་ལེགས་ཕུག་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཡོངས་ཀྱི་དོན་ལུ་ཨིན། དགེ་ལེགས་ཕུག་ནང་ལུ་སྡོད་མི་ཚུ་གི་དོན་ལུ་རྐྱངམ་ཅིག་མེན་པར་ང་བཅས་རའི་གི་འབྲུག་པའི་མི་སེར་ག་ར་གི་དོན་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྱེད་ར་ཆ་ཁྱབ་ཀྱིས་ཡང་ད་རེས་ལས་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་རང་གི་དོན་ལུ་ཨིན་ཟེར་རྐྱངམ་ཅིག་མེན་པར་ང་བཅས་རའི་གི་འབྲུག་པའི་མི་ག་ར་གི་དོན་ལུ་ཨིན་ཟེར། འབྲུག་པའི་མི་ཆ་མཉམ་ཕྱག་ཞུ་ནི་གི་དོན་ལུ་ད་རེས་བཅའ་མར་གཏོགས་དོ་ཟེར། ཏེ་གྲལ་ཁར་གཏོགས་མི་ཚུ་གིས་བདེ་སྲུང་གི་སྦྱོང་བརྡར་ལས་རིམ་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་མི་ལུ་ཁ་རྗེ་སྐལ་བ་བཟང་ཡི་ཟེར་བཤད་ཅི། 61འདི་ནང་ཐོབ་སྦེ་སྐལ་བ་བཟང་ནུག་ཟེར་མནོཝ་མས་ལགས། དང་པ་ཅིག་ལས་ད་དེ་ནི་ཕར་དེ་ནང་གི་སྦྱོང་བརྡར་འདི་མཇུག་བསྡུ་སྦེ་སྦེ་ང་ར་ཡང་དབང་འདུས་ལྷོད་དེ་ང་ར་ཡང་བདེ་སྲུང་གི་ཡིག་ཚང་ནང་ག་དེ་དྲག་དྲག་ཕྱག་ཞུ་ནི་རེ་བ་དང་སྨོན་ལམ་ཡོད་ལགས། All the 61st batch. བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་གྲལ་ཁར་གཏོགས་མི་ཡོངས་ཀྱི་ཧོངས་ལས་མི་དབང་རྒྱལ་སྲས་མཆོག་ལུ་འཁྲུངས་སྐར་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། ཏེ་སྦྱོང་བརྡར་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི། I feel very fortunate and honored to be the part. ཏེ་བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་མི་ངོམ་450གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་འདི་ཡང་ད་རེས་ཟླཝ་གི་སྤྱི་ཚེས་25ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལཱ་དང་ལས་རིམ་འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་གྲོང་གསེབ་ཀྱི་མི་སེར་ཚུ་གིས་ཤུལ་མའི་ལོ་དག་པ་ཅིག་ནང་ལུ་ནང་འཁོད་ལུ་སྤྱོད་ནི་དང་ཕྱིར་ཚོང་འཐབ་ནི་གི་དོན་ལས་རིན་གོང་ཆེ་བའི་གི་ཤིང་འབྲས་ཀྱི་ལཱ་ཚུ་འབད་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཁབ་ནང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་གོ་རིམ་གསུམ་པ་དེ་ད་རེས་མི་དབང་རྒྱལ་སྲས་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྤ་རོ་ཝང་ལྕགས་རྒེད་འོག་ལྕང་མེན་ཌི་ལས་སྦེ་འགོ་བཙུགས་ནུག། དུས་ཅི་ལས་འགུལ་འདི་གིས་རིན་གོང་ཆེ་བའི་ཤིང་འབྲས་ལྕངམ་ས་ཡ་གཅིག་དང་འབུམ་གཉིས་བཙུགས་ནི་ཨིནམ་ད་སྤྱི་ཟླ་གཉིས་པ་དང་གསུམ་པའི་ནང་ཨལ་མོནཌ་དང་རྟ་མགོ་དེ་ལས་པི་ཀན་ནཊསི་དང་ཀི་ཝི་དེ་ལས་ཨེ་པཱལ་གྱི་ལྕངམ་ཚུ་བཀྲམ་སྟེ་བཙུགས་ནི་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པ་དང་བདུན་པའི་ནང་མེ་ཀ་ཌེ་མི་ཡ་ནཊ་དང་ཨར་ཝིན་མེང་གོ་དེ་ལས་གུ་ལི་དང་ཨ་གར་ཝུཌ་དེ་བཟུམ་སྦེ་ཚལ་ལུ་གི་ལྕངམ་ཚུ་བཙུགས་ནི་སྦེ་འདུག། ཏེ་སོ་ནམ་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཤིང་འབྲས་ཀྱི་ལྕངམ་ས་ཡ་གཉིས་དེ་ཅིག་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ཨིན་མས། ལྕངམ་གི་རིགས་ཀྱི་གྲངས་ལས་ལ་ལུ་ ང་བཅས་ར་གི་ཚན་རིག་གི་ཁ་ཐུག་ལས་འཐུས་ཏེ་གི་སྦེ་བཟོ་བཟོཝ་ཅིག་དང་ཏེ་ཅིག་སོན་ལས་ར་སྐྱེ་སྐྱེ་བའི་གི་ལྕངམ་སྦེ་ཁག་གཉིས་དེ་ཅིག་ཡོད་ཟེར་ཞུ་ནི། ཏེ་ནི་འཐུས་འཐུསཔ་གི་ལྕངམ་གི་རིགས་ཀྱི་གྲངས་ལས་ཨིན་པ་ཅིན་ཏེ་ལོ་གསུམ་དང་བཞི་གི་ནང་འཁོད་ནང་ལུ་རྡོག་མ་བཏང་ནི་གི་འགོ་བཙུགས་ཟེར་ཞུ་ནི་ལགས། ཏེ་ཤིང་མ་འཐུ་བར་དེ་ལས་ད་སོན་གྱི་ནང་ལས་དྲངས་ཏེ་གི་ཐད་ཀར་དུ་ལྕངམ་བཟོ་བཟོཝ་གི་ཨིན་པ་ཅིན་ལོ་ལྔ་དང་དྲུག་གི་ནང་འཁོད་ནང་ལུ་རྡོག་མ་བཏགས་ཚུགས་ཟེར་ཞུ་ནི་ལགས། ཏེ་དང་པ་ར་ནཱ་ལས་ཕར་ད་བདུན་ཕྲག་གཅིག་གི་རྒྱབ་ལས་ཏེ་ང་བཅས་ཀྱི་རྫོང་ཁག་20ནང་ལུ་ཏེ་ས་བསིལ་དྲོད་རིམ་དང་བསྟུན་མི་གི་ས་མཐོ་ས་ལུ་གི་ཏེ་ཤིང་འབྲས་ལྕངམ་འདི་ཚུ་བཀྲམ་སྤེལ་འབད་ནི་མས། ཏེ་དེ་ནང་ལུ་ང་བཅས་ཀྱིས་ཡོདཔ་ཅིག་བདེ་སྲུངཔ་651། གཉིས་པ་ནང་ལུ་ཏེ་ནངས་པ་གནངས་ཚེ་ཟླཝ་གཉིས་དེ་ཅིག་གི་རྒྱབ་ལས་ཏེ་བསིལ་དྲོད་དྲོད་ཡོད་ས་ལས་ཕར་ཐོག་འདི་ཚུ་མངམ་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་1600ཡོདཔ་ཅིག་50ཧ་ཙམ་ཅིག་དེ་ཅིག་ཏེ་གྲ་སྒྲིག་རྐྱབ་དོ་ཟེར་ཞུ་ནི་སྦེ་ཨིན། ལས་འགུལ་འགོ་འདྲེན་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལས་འགུལ་འདི་གིས་ཁོང་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་ཡོདཔ་ཨིན་མས། ཏེ་ཤིང་རུང་བདེ་སྲུངཔ་གི་རྒྱལ་ཡོངས་ལས་ཀྱི་མི་གིས་ཏེ་རུང་ནཱ་ལས་ཤིང་འདི་ཚུ་ཏེ་ནཱ་ལས་འབག་འོང་སོན་འདི་ཚུ་ཡང་འབག་འོང་། དེ་ལས་ཁོང་གིས་ང་བཅས་ལུ་ཏེ་བཙུགས་ཐངས་འདི་ཚུ་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར། ཏེ་ག་ར་བར་ན་གུ་ལུ་ས་ཐོག་འདི་ཚུ་ཡང་ག་ར་ཏེ་ཨ་ནི་སྦེ་སྟོན་སྦེ་ཏེ་ཨལ་མོན་དེ་ལས་ཀི་ཝི་དེ་ལས་པ་ལམ་དེ་ལས་ཨེ་པི་རི་ཀོཊ་ག་ར་གནང་ཡི་ལགས། ཏེ་ཨ་ནི་ཚུ་གིས་ད་ཨ་ནི་ཤིང་འབྲས་གོང་སྦོམ་འདི་ཚུ་གིས་ད་ང་བཅས་ར་ཟ་རུང་ང་བཅས་ར་མི་སེར་ལུ་ཟས་བཅུད་ལྡནམ་སྦེ་ཏེ་བཙོང་རུང་རིན་སྦོམ་སྦེ་ཐོབ་སྦེ་ང་བཅས་མི་སེར་ལུ་འོང་འབབ་ལེགས་ཤོམ་སྦེ་འགྱོ་ཚུགས་འོང་མནོ་བའི་གི་རེ་བ་ཡོད། མི་དབང་མངའ་བདག་རིན་པོ་ཆེ་གིས་ཏེ་ཞབས་ལས་ར་གནང་གནང་མི་གི་ཤིང་འབདཝ་ད་ཏེ་རུང་སོ་ནམ་ལྷན་ཁག་གིས་གནམ་མེད་ས་མེད་ཞིབ་འཚོལ་འབད་ཏེ་དམ་ཅིག་གིས་ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཟས་བཅུད་ལྡན་མི་གི་ཏེ་བཞེས་སྒོ་ཐོབ་ནི་གི་ཏེ་ལས་རིམ་ཨིན་མས་ལགས། གཉིས་པ་གསུམ་ད་ལུ་ཏེ་མི་སེར་ལུ་འོང་འབབ་བཟོ་ནི་གི་ལས་རིམ་ཨིན་མས། ཏེ་ཨ་ནི་འདི་ཚུ་ག་ར་ལེགས་ཤོམ་སྦེ་ར་ཏེ་ཐོབ་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གཉིས་ཀྱི་མཉམ་འབྲེལ་གྱི་ལས་འགུལ་ཅིག་ཨིན་མི་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཡང་འབྲུག་པའི་ན་གཞོན་ཚུ་གྲོང་གསེབ་ནང་སྡོད་བཅུག་ནི་དང་སོ་ནམ་གྱི་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་དེ་ལས་བཟའ་འཐུང་ཉེན་སྲུང་གི་དོན་ལས་སྤྱི་ལོ་2022ལུ་སྒོ་འབྱེད་འབད་ཡོདཔ་ཨིན། ཏེ་ལས་འགུལ་གོ་རིམ་དང་པའི་སྐབས་རྒྱལ་ཁབ་ནང་འཁོད་ལུ་ཟླཝ་ཕྱེད་དང་གསུམ་གྱི་ནང་འཁོད་ཤིང་འབྲས་ཀྱི་རིགས་མ་འདྲཝ་22བཙུགས་ཡོདཔ་ད་གོ་རིམ་གཉིས་པའི་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གསུམ་ལྷགཔ་ཅིག་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་དན་རྟགས་ལས་འགུལ་གྱི་འགོ་དཔོན་500ལྷགཔ་ཅིག་གིས་ཐིམ་ཕུག་ལས་ཕུན་ཚོགས་གླིང་དང་བཀྲ་ཤིས་སྒང་ལས་བསམ་གྲུབ་ལྗོངས་མཁར་དེ་ལས་མོ་ཏོང་སྒང་གི་བཟོ་གྲྭ་ས་གོ་དང་ཇོ་མོ་གཙང་ཁ་དེ་བཟུམ་སྦེ་སྤ་རོ་ལུ་ཕྱག་བདའ་གི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། དེ་ཁར་ཁོང་ཆ་ཁྱབ་ཀྱིས་འཁོར་ལམ་ཀི་ལོ་མི་ཊར་900དེ་ཅིག་ནང་ཕྱགས་སྙིགས་ཚུ་འཐུ་ཡོདཔ་ཨིན་མས། ཏེ་ཕྱག་བདའ་གི་ལས་རིམ་དེ་ཡང་མི་ཚུ་ལུ་འཁོར་ལམ་ཚུ་གཙང་སྦྲ་དང་ལྡནམ་སྦེ་བཞག་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། སློབ་ཕྲུག་དྲུག་གིས་ད་རེས་རྒྱལ་ས་ལུ་སྦེ་མི་དབང་རྒྱལ་སྲས་ཨང་རྩིས་རིག་པའི་རྟགས་མ་ཐོབ་སྟེ་ཡོདཔ་ད་རྟགས་མ་གི་དོན་ལུ་ཆོས་རྒྱུགས་དེ་ཡང་ན་ཧིང་སྤྱི་ཟླ་11པའི་གི་སྤྱི་ཚེས་13ལུ་འགོ་འདྲེན་འཐབ་ནུག། ཏེ་རྒྱལ་ཁབ་ནང་འཁོད་ལས་སློབ་ཕྲུག་2000ལྷགཔ་ཅིག་གིས་ཆོས་རྒྱུགས་དེ་བཀལ་ཡོདཔ་ཨིན་མས། འབྲིང་རིམ་སློབ་གྲྭ་བར་མའི་གི་དབྱེ་ཁག་ནང་ལུ་སྤ་རོ་ལམ་གོང་འབྲིང་རིམ་སློབ་གྲྭ་གོང་མའི་གི་ནང་ལས་རྟ་མགྲིན་བཟངམོ་གིས་ཨང་དང་པ་ཐོན་ཡོདཔ་ད་སྤུ་ན་ཁ་བདེ་ཆེན་རྩེ་མོ་འབྲིང་རིམ་སློབ་གྲྭ་གོང་མའི་ནང་ལས་ཀརྨ་སྐལ་བཟང་གིས་ཨང་གཉིས་པ་དེ་ལས་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་ནང་ལས་ཚེ་རིང་ཆོས་སྒྲོན་གྱིས་ཨང་གསུམ་པ་ཐོན་ནུག། དེ་བཟུམ་སྦེ་འབྲིང་རིམ་སློབ་གྲྭ་གོང་མའི་དབྱེ་ཁག་ནང་ལུ་སྤ་རོ་འབྲུག་རྒྱལ་པོའི་སློབ་སྡེ་ནང་ལས་བསོད་ནམས་ནོར་བུ་གིས་ཨང་དང་པ་དང་ཐིམ་ཕུག་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་སྟོབས་རྒྱས་རྡོ་རྗེ་གིས་ཨང་གཉིས་པ་དེ་ལས་རྩི་རང་མན་དེ་སྒང་འབྲིང་རིམ་སློབ་གྲྭ་གོང་མའི་གི་ནང་ལས་བསོད་ནམས་རྡོ་རྗེ་རྟ་མང་གིས་ཨང་གསུམ་པ་ཐོབ་ཡོདཔ་ཨིན་མས། ཏེ་ཨང་དང་པ་ཐོན་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ཕྱེད་དང་གཉིས་དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་གཅིག་དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་75རེ་བྱིན་ཡོདཔ་ཨིན་མས། ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་དེ་ལས་གསར་གཏོད་སྡེ་ཚན་གྱི་གཙོ་འཛིན་འོགམ་དང་འཁྲིལ་བ་ཅིན་ཆོས་རྒྱུགས་དེ་ཡང་སློབ་ཕྲུག་ཚུ་གི་སྐྱེ་སྟོབས་ཀྱི་རིག་པ་དང་ནུས་པ་ཚུ་བརྟག་དཔྱད་འབད་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། Annual HRH Gyalsey Maths Award is being instituted in 2022 with ལོ་ལྟར་མི་དབང་རྒྱལ་སྲས་ཨང་རྩིས་རིག་པའི་རྟགས་མ་འདི་ཡང་སྤྱི་ལོ་2022ལུ་འབྲུག་པའི་ཤེས་རིག་གི་ལམ་ལུགས་ནང་ཨང་རྩིས་ཀྱི་རིག་པ་ཡར་དྲག་བཏང་ནི་དང་འབྲུག་པའི་སློབ་ཕྲུག་ཚུ་གིས་ཨང་རྩིས་ཀྱི་ཆོས་ཚན་ཚུ་དང་འདོད་བསྐྱེད་བཅུག་ནི་གི་དོན་ལུ་འགོ་བཙུགས་ཅི། To take interest and love mathematics. The questions are basically on the number sense and ཆོས་རྒྱུགས་ཀྱི་དྲི་བ་ཚུ་ཡང་ཨང་རྩིས་གུ་གཞི་བཞག་སྟེ་ཨིནམ་ད་དེ་ཡང་སློབ་ཕྲུག་ཚུ་གི་རྒྱུ་མཚན་བཀོད་ཐངས་ཚུ་ཡང་ལྟཝ་ཨིན། ཏེ་ཁོང་རའི་སློབ་ཁང་ནང་ལྷབ་སྟེ་ཡོད་མི་ཚུ་ཡང་ཚུདཔ་ཨིན། It covers what they have learned in their classes. རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2022དང་2023ལོའི་ནང་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་རྩིས་སྒྲིག་མ་ཚུགས་པར་ཡོདཔ་སྦེ་མཐོང་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་དང་འཁྲིལཝ་ད་རྩིས་ལོ་དེ་ནང་ལུ་མ་དངུལ་རྩིས་སྒྲིག་མ་ཚུགས་མི་དེ་ཧེ་མའི་རྩིས་ལོ་དང་ཕྱདཔ་ད་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། རྩིས་ཞིབ་ཀྱི་གྲུབ་འབྲས་ཚུ་ཡང་དབྱེ་ཁག་གསུམ་སྦེ་བཟོ་སྟེ་སྙན་ཞུ་འབད་ཡོདཔ་ད་དེ་ཚུ་ཡང་གཡོ་ཟོལ་དང་ངན་ལྷད་ཁྲིམས་ལུགས་དང་བཅའ་ཡིག་ཚུ་ལུ་མ་གནས་པ་དེ་ལས་ཆད་སྐྱོན་དང་ནོར་འཁྲུལ་ཟེར་ཨིན་མས། གཡོ་ཟོལ་དང་ངན་ལྷད་ཀྱི་དབྱེ་ཁག་ནང་མ་དངུལ་ཚུལ་མིན་དངུལ་ཀྲམ་ས་ཡ་40མ་ལངམ་ཅིག་ཐོན་ནུག། སྙན་ཞུ་དེ་ནང་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཞབས་ཏོག་ཡིག་ཚང་ཚུ་ནང་དངུལ་ཀྲམ་ས་ཡ་13དེ་ཅིག་རྩིས་སྒྲིག་མ་ཚུགས་མི་དེ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་གི་འོག་ལས་ར་དར་དཀར་ན་རྫོང་ཁག་བདག་སྐྱོང་ནང་དངུལ་ཀྲམ་ས་ཡ་9ལྷགཔ་ཅིག་རྩིས་སྒྲིག་མ་ཚུགས་མི་དེ་ཨིནམ་ད་དེ་ལས་རྒྱལ་གཞུང་འབྲུག་གི་འགག་སྡེ་ནང་དངུལ་ཀྲམ་ས་ཡ་6དེ་ཅིག་རྩིས་སྒྲིག་མ་ཚུགསཔ་ཨིན་མས། དེ་ལས་གཡོ་ཟོལ་དང་ངན་ལྷད་ཀྱི་དབྱེ་ཁག་ནང་གཞན་མི་མ་དངུལ་རྩིས་སྒྲིག་མ་ཚུགས་མི་ཚུ་མང་ཤོས་ཅིག་ར་རྫོང་ཁག་བདག་སྐྱོང་ཚུ་ནང་ཨིན་མས། རྩིས་ལོ་དེ་ནང་མ་དངུལ་རྩིས་སྒྲིག་མ་ཚུགས་མི་ཡོངས་བསྡོམས་ལས་བརྒྱ་ཆ་80དེ་ཅིག་ཁྲིམས་ལུགས་དང་བཅའ་ཡིག་ཚུ་ལུ་མ་གནས་པའི་དབྱེ་ཁག་ནང་ཐོན་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་200ལྷགཔ་ཅིག་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ས་ཡ་900མ་ལངམ་ཅིག་རྩིས་སྒྲིག་མ་ཚུགསཔ་སྦེ་ཐོན་ཡོདཔ་ད་དེ་གི་འོག་ལས་ར་ཕུན་ཚོགས་གླིང་ཁྲོམ་གོང་འཕེལ་གྱི་ལས་འགུལ་ནང་དངུལ་ཀྲམ་ས་ཡ་450རྩིས་སྒྲིག་མ་ཚུགསཔ་སྦེ་ཐོན་ནུག། ད་རུང་སྙན་ཞུ་དེ་ནང་མང་སྡེ་ཆུ་གློག་མེ་ལས་འགུལ་ནང་དངུལ་ཀྲམ་ས་ཡ་300ལྷགཔ་ཅིག་རྩིས་སྒྲིག་མ་ཚུགས་པར་ཡོདཔ་སྦེ་ཐོན་ནུག། མཁའ་འགྲུལ་ལས་ཁུངས་ནང་ལས་དངུལ་ཀྲམ་ས་ཡ་130དེ་ཅིག་རྩིས་སྒྲིག་མ་ཚུགས་པར་ཡོདཔ་ད་ཀྲོང་གསར་དང་བཀྲ་ཤིས་སྒང་བསམ་རྩེ་དང་སྤ་རོ་རྫོང་ཁག་ཚུ་བསྡོམས་ཏེ་དངུལ་ཀྲམ་ས་ཡ་120ལྷགཔ་ཅིག་རྩིས་སྒྲིག་མ་ཚུགསཔ་ཨིན་མས། དེ་ལས་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་དངུལ་ཀྲམ་ས་ཡ་500ལྷགཔ་ཅིག་རྩིས་སྒྲིག་མ་ཚུགས་པར་འདུག། དབྱེ་ཁག་དེ་ནང་འབྲུག་མི་སེར་རྒྱུ་ནོར་གཞི་བཟུང་ནང་དངུལ་ཀྲམ་ས་ཡ་150དེ་ཅིག་རྩིས་སྒྲིག་མ་ཚུགས་པར་ཡོདཔ་ད་དེ་གི་འོག་ལས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ས་ཡ་130ལྷགཔ་ཅིག་རྩིས་སྒྲིག་མ་ཚུགསཔ་ཨིན་མས། དེ་དང་གཅིག་ཁར་བསམ་རྩེ་དང་གཞལམ་སྒང་ལྷུན་རྩེ་དང་དགེ་ལེགས་ཕུག་ཁྲོམ་སྡེ་ཁོ་ལོང་ཆུ་གློག་མེ་ལས་འགུལ་དང་ཕུན་ཚོགས་གླིང་སྨན་ཁང་འབྲུག་རྒྱལ་རྫོང་ཉམས་གསོའི་ལས་འགུལ་དང་ཕུན་ཚོགས་གླིང་ཁྲོམ་གོང་འཕེལ་ལས་འགུལ་ཚུ་བསྡོམས་ཏེ་དངུལ་ཀྲམ་ས་ཡ་150དེ་ཅིག་རྩིས་སྒྲིག་མ་ཚུགས་པས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་རྩིས་ཞིབ་ཀྱི་ལོ་བསྟར་སྙན་ཞུ་2022དང་2023ཅན་མ་དེ་རྩིས་ཞིབ་སྙན་ཞུ་400དེ་ཅིག་ལས་བསྡུ་སྒྲིག་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་ཤྲི་མོང་རྒེད་འོག་ལྟེ་བའི་གི་ལམ་དེ་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་དབུགས་གང་དགོཔ་ཐོན་ཏེ་སྦེ་འདུག། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་འཁོར་ལམ་དེ་མགྱོགས་སུ་ཅིག་སྦེ་ཉམས་བཅོས་འབད་དགོཔ་མ་ཚད་ས་གོ་ལ་ལུ་ཅིག་ནང་ལུ་རྩི་ནག་ཚུ་ལོག་བཏང་དགོཔ་འདུག་ཟེར་བཤད་ཅི། ཏེ་ད་རེས་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་འཕྲལ་འཕྲལ་ར་ཉམས་བཅོས་འབད་དགོཔ་ཐོན་དོ་ཡོདཔ་ལས་མི་ཚུ་དབུགས་སྐམ་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྒེད་འོག་བདག་སྐྱོང་གིས་ལམ་ཉམས་བཅོས་ཀྱི་ལཱ་ཚུ་དུས་ཅི་གི་ལོ་ནང་ར་འགོ་འདྲེན་འཐབ་འོང་ཟེར་ཨིན་མས། ཀི་ལོ་མི་ཊར་18མ་ལངམ་ཅིག་འབད་མི་ཤྲི་མོང་རྒེད་འོག་ལྟེ་བའི་ལམ་འདི་ཧོ་ཁ་ཚུ་ཐོན་ཏེ་ཡོདཔ་མ་ཚད་རྩི་ནག་ཚུ་ཡང་འབོག་འགྱོ་དོ་ཡོདཔ་ཨིན་མས། དེ་ཡང་དམིགས་བསལ་གྱིས་ར་ཡ་དེ་གི་སྣུམ་འཁོར་བཅོ་ཁང་དང་ཉ་མེ་གི་བར་ན་ཆུ་ཡུར་ལེགས་ཤོམ་སྦེ་མེདཔ་ལས་ཆུ་ལུད་འོང་མི་དེ་གིས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལམ་འདི་ཉམས་བཅོས་འབད་དགོཔ་མ་ཚད་ས་གོ་ལ་ལུ་ཅིག་ནང་རྩི་ནག་བཏང་དགོཔ་འདུག་ཟེར་བཤད་ཅི། ནཱ་ལས་མར་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ཡོདཔ་མ་ཚད་ལམ་ཀི་ལོ་མི་ཊར་4དེ་ཅིག་ནང་ཧོ་ཁ་ཚུ་ཐོན་ཚར་ཏེ་འདུག། དེ་གིས་སྦེ་སྣུམ་འཁོར་ཚུ་དུང་སྟེ་ཡོདཔ་ལས་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོ་པས། ཏེ་མི་སེར་ཉམ་ཆུང་ཅིག་འབདཝ་ལས་སྣུམ་འཁོར་ཚུ་བཅོ་ནི་འདི་ལཱ་ཁག་འདུག། ཏེ་ད་ལྟོ་ཉམས་བཅོས་ག་ནི་ཡང་མིན་འདུག་ཟེར་ལགས། ཏེ་ཡང་ཉམས་བཅོས་ཅིག་འབད་དེ་བཀའ་དྲིན་བསྐྱང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ལགས། ཏེ་ཨ་ལ་ཀ་ཏ་ཡང་ཏེ་གནམ་མེད་ས་མེད་ལེགས་ཤོམ་མེད། ཨ་ནི་འབདཝ་ད་ལུ་ཏེ་ནཱ་ལས་མར་ཕར་འགྱོ་མི་ག་རི་ཚུ་ཡང་གནམ་མེད་ས་མེད་གཙོ་བོ་ར་ག་རི་ཆུང་ཀུ་ཚུ་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་སྦེ་ལགས། ཤྲི་མོང་རྒཔོ་དང་འཁྲིལཝ་ད་ལམ་འདི་འགོ་དང་པ་ར་གཞན་མི་རྒེད་འོག་གི་དོན་ལས་སོ་ནམ་ཞིང་ལམ་ཅིག་སེལ་བའི་སྐབས་མེདཔ་བཏང་ཡོད་པའི་ཁར་ཤུལ་ལས་ལས་འགུལ་རྒྱ་སྐྱེད་འབད་མི་དེ་གིས་ཧེང་སྐལ་ར་མེདཔ་ཐལ་ཡི་ཟེར་བཤད་ཅི། མ་གཞི་རྒེད་འོག་གི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཚུ་ན་ཧིང་འགོ་འདྲེན་འཐབ་ནི་སྦེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལས་འགུལ་འདི་འགོ་འདྲེན་འཐབ་མ་ཚུགསཔ་ཨིན་མས། དེ་ཡང་རྒཔོ་གིས་སླབ་མིའི་ནང་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་དོན་ལས་གཞུང་གིས་ཀི་ལོ་མི་ཊར་རེ་ལུ་དངུལ་ཀྲམ་30000བགོ་བཀྲམ་འབད་མི་དེ་གིས་མི་ལང་པས་ཟེར་ཨིན་མས། དེ་གིས་སྦེ་རྒེད་འོག་གི་ཧོངས་ལས་དུས་ཅི་ལམ་ཉམས་བཅོས་འབད་ནི་གི་དོན་ལུ་མ་དངུལ་ཁ་སྐོང་ཚུ་ཡང་རྒེད་འོག་གི་མ་དངུལ་ནང་ལས་བཏང་ནི་གི་འཆར་གཞི་འདུག། ད་ལྟོ་ཕར་ཡ་དེ་ལས་ནཱ་རྒེད་འོག་ལྟེ་བ་ཚུན་ཚོད་ལམ་འདི་ཧ་ལམ་བརྒྱ་ཆ་ལས་འབད་བ་ཅིན་10དེ་ཅིག་ར་མེདཔ་ཤོར་ཏེ་ཡོད་ཟེར་ཞུ་ནི། དེ་གུ་ཡང་བཟོ་ནི་གི་ད་ལྟོ་ང་བཅས་ནཱ་རྫོང་ཁ་བཟོ་རིག་འགོ་དཔོན་དང་ང་བཅས་ཁ་སླབ་སྦེ་སྦེ་ད་ལྟོ་ལོག་སྟེ་དུས་ཅི་ར་བཟོ་ནི་སྦེ་ད་ནི་ཡང་ང་བཅས་ཀྱི་འཆར་གཞི་མེན་པར་ད་ལྟོ་ལས་འགོ་བཙུགས་ནི་སྦེ་ར་ཏེ་ཡོད་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་འདི་སྤྱི་ལོ་2015ལུ་རྩི་ནག་བཏང་མི་དང་བསྟུན་ལོ་དག་པ་ཅིག་གི་ཧེ་མ་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཏེ་ཤར་མོང་རྒེད་འོག་ལྟེ་བའི་ལམ་གྱིས་ཤར་མོང་དང་བ་ལམ་དེ་ལས་སྔ་ཚང་རྒེད་འོག་གི་ཁྱིམ་གུང་པ་800དེ་ཅིག་ལུ་ཕན་ཐོགས་དོ་ཡོདཔ་མ་ཚད་ལམ་འདི་དྲ་མི་རྩེ་རྒེད་འོག་གི་མི་སེར་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨ་རྟག་འབད་བ་ཅིན་དགེ་ལེགས་ཕུག་གི་ཁྲོམ་འདི་རྩ་ཏོག་ཏོ་སྦེ་ལུས་དོ་ཡོད་རུང་ཁ་ཙ་ཁ་ཉིནམ་གཞུང་གྲྭ་ཚང་གིས་གཙུག་ལག་སློབ་དཔོན་གྱིས་ཉིན་གྲངས་ལྔ་གི་རིང་ལུ་སྨོན་ལམ་ཆེན་མོ་དབུ་བཞུགས་གནང་བའི་སྐབས་མི་ཚུ་ཧ་རུ་རུ་བཏང་སྟེ་སྦེ་འཛོམས་ཡོདཔ་ཨིན་མས། ཏེ་སྨོན་ལམ་ཆེན་མོའི་སྐབས་ལུ་དགེ་ལེགས་ཕུག་གི་ཚོང་པ་ཚུ་དང་དེ་གི་ནང་ལས་ཡང་ཟ་ཁང་བཙུགས་མི་ཚུ་གིས་ཚོང་ལཱ་ལེགས་ཤོམ་སྦེ་སོང་ནུག། ཏེ་བཟའ་འཐུང་གི་ཚོང་ཁང་ཚུ་བཙུགས་ནི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་དགེ་ལེགས་ཕུག་གི་ཁྲོམ་གྱི་ས་གོ་ངོ་མ་གི་ནང་ལུ་སྣུམ་འཁོར་ཚུ་ཕར་ཚུར་འགྱོ་མ་ཆོགཔ་སྦེ་བཟོ་ནུག། ཉིནམ་ལྔ་གི་རིང་མི་ལེ་ཤ་སྦེ་འཛོམས་མི་དང་བསྟུན་སྨོན་ལམ་ཆེན་མོའི་བྱིན་རླབས་ཞུ་ཡོདཔ་མ་ཚད་བཟའ་འཐུང་གི་ཚོང་ཁང་བཙུགས་ཡོད་མི་ཚུ་ནང་ལས་བཞེས་སྒོ་མ་འདྲཝ་ཚུ་འགྱོ་ལྷག་ལྟ་དེ་ལས་སྤྲོ་སྟོན་གྱི་ལས་རིམ་ཚུ་ལྟ་ནིའི་གོ་སྐབས་ཐོབ་ནུག། མི་ཚུ་གིས་སླབ་མི་ནང་དགེ་ལེགས་ཕུག་ལུ་ཨ་རྟག་དང་མ་འདྲ་བའི་མི་འཛོམས་མི་དང་དཔལ་འབྱོར་གྱི་ལས་རིམ་ལེ་ཤ་འགོ་འདྲེན་འཐབ་མི་ལུ་བལྟ་བ་ཅིན་དགེ་ལེགས་ཕུག་གི་ཁྲོམ་གྱི་གནས་སྟངས་འདི་ལེགས་ཤོམ་འོང་ནི་ཨིན་པའི་རེ་བ་རེ་ཆེ་བསྐྱེད་དོ་ཟེར་ཨིན་མས། ང་བཅས་ར་སྨོན་ལམ་ཆེན་མོ་འགོ་བཙུགས་པའི་གི་བཞུགས་སྡོད་པའི་གི་དེ་དང་འཁྲིལ་ཏེ་གི་འབདཝ་ད་ལུ་ནཱ་དགེ་ལེགས་ཕུག་ལུ་ནཱ་ཁྲོམ་ཁ་ལས་ཕར་བ་ཛར་ལས་ཕར་མེ་ལ་རེ་བཙུགས་འབདཝ་ད་ལུ་མི་ལེ་ཤ་འཛོམས་ནུག་ཟེར་ཞུ་ནི་ལགས། དེ་ནང་ལུ་ད་ཚོང་པ་ཚུ་གིས་ང་བཅས་བཤལ་ཏེ་འགྱོ་འབདཝ་ད་ལུ་འོང་འབབ་ལེགས་ཤོམ་སྦེ་བཟོ་བའི་གི་དེ་ང་བཅས་དེ་སྦེ་སྒྲིག་གཞི་འབདཝ་ད་དེ་སྦེ་སླབ་མས་ཟེར་ཞུ་ནི། འདི་གོ་སྐབས་བཟང་ཤོས་ཅིག་མས། འདི་ང་བཅས་ར་མ་འོངས་པ་གི་མའིནཌ་ཕུལ་གྱི་སི་ཊི་གི་གོ་སྐབས་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་གདོང་ཁ་ཞིང་ཁ་ལས་ཕར་ས་འདི་ཚུ་ཨ་ཙི་གྱང་སུ་ཅིག་འབད་འབད་བའི་སྒང་ལས་ཏེ་ཨ་ཙི་རེ་ཏེ་ད་རེས་ནཱ་ཚ་དུས་གདན་ཏོག་ཏོ་ཡོད་པའི་འདི་གིས་ཅིག་ཏེ་ནི་གི་ཨིན་མས། ཏེ་ཅིག་གཙུག་ལག་སློབ་དཔོན་རིན་པོ་ཆེ་ནཱ་བྱོན་ཏེ་སྨོན་ལམ་ཆེན་པོ་ཅིག་གནང་སྟེ་ནི་གི་ཏེ་ཐུགས་རྗེ་བྱིན་རླབས་ཡང་ཨིནམ་བཟུམ་ཅིག་ཡང་འདུག། ཏེ་ཅིག་ཏེ་ད་རེས་ནངས་པ་ཏེ་ང་བཅས་ནཱ་དགེ་ལེགས་ཕུག་ལུ་མའིནཌ་ཕུལ་ནེསི་སི་ཊི་གི་ཏེ་ད་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཨ་ནེམ་ཅིག་ནང་ལུ་ཏེ་ནི་འབད་འབདཝ་ད་ནི་གི་ཏེ་ཐུགས་རྗེ་བྱིན་རླབས་ཅིག་ཡང་ཨིན་པས། ཨིན་རུང་ཟ་ཁང་གི་ཇོ་བདག་དང་ཚོང་པ་ཚུ་གིས་སླབ་མི་ནང་དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་བཟའ་འཐུང་གི་ཚོང་ཁང་བཙུགས་མི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཁོང་གི་ཉིན་ལྟར་གྱི་ཚོང་ལཱ་ཚུ་ཐོ་ཕོག་ཅི་ཟེར་ཨིན་མས། धेरै नै कम्ती भयो मेलाले गर्दाखेरि। ས་གནས་ཁག་ཚུ་ནང་བཟའ་འཐུང་གི་ཚོང་ཁང་དང་གཞན་མི་སྤྲོ་སྟོན་གྱི་ལས་རིམ་འདྲཝ་མ་འདྲཝ་ཚུ་བཙུགས་མི་དེ་གིས་ང་བཅས་ཀྱི་ཉིན་ལྟར་གྱི་ཚོང་ལཱ་དེ་ལེགས་ཤོམ་སྦེ་འགྱོ་མ་བཏུབ། སྨོན་ལམ་ཆེན་མོའི་སྐབས་ཚོང་རྒྱུག་སྟེ་འབད་རུང་ད་རེས་ཕྱི་ཁ་ལས་ཕར་ཚོང་ཁང་ཚུ་བཙུགས་མི་དེ་གིས་ང་བཅས་ཀྱི་ཚོང་ཁང་ནང་འོང་མི་མི་མར་ཕབ་འགྱོ་སྟེ་ཡོད། कम्ती भयो सादाको भन्दा। ཏེ་ད་ཟ་ཁང་ཚུ་ནང་ལས་མར་ཁོང་མི་མེད། ཏེ་བཟའ་མི་ག་ཡང་ཕྱི་ཁ་ལས་ཕར་འབད། ཏེ་ཕྱི་རུ་ཏེ་གནམ་མེད་ས་མེད་སྐད་རེ་རྐྱབ་འབདཝ་ད་ལུ་ཟ་ཁང་ད་རུང་མགྲོན་ཁྱིམ་ཡོད་མི་འདི་ཚུ་ནང་ལུ་མི་ཉན་མི་འདི་ཚུ་ཡང་ཏེ་དུམ་གྲ་ཅིག་ཐག་རིང་ས་གི་ཧོ་ཊེལ་ཚུ་ནང་ལས་མར་འགྱོ་སྦེ་ཁོང་ནཱ་ཁྲོམ་སྦུག་ནང་གི་འདི་ཚུ་ནང་ལུ་ཏེ་མི་ཚུ་གིས་སྡོད་མི་བཏུབ་པས་ཟེར་བའི་གི་ཏེ་ཉོགས་བཤད་རེ་བཀོད་མི་རེ་རེ་གཉིས་གཉིས་ཐོན་ཡི་ཟེར་ཞུ་ནི་ང་ར་ལུ་ལགས། གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་18པ་འདི་མི་སྟོང་ཕྲག་ལས་བཅད་མི་ཚུ་གིས་སངས་རྒྱས་འོད་དཔག་མེད་ཀྱི་དབང་ཞུ་སྟེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ACC Men's Challenger Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་དེ་ཀེམ་བོ་ཌི་ཡ་གི་སྡེ་ཚན་ལས་ཕམ་པའི་གི་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགསཔ་ཨིན་མས། ཏེ་ཀེམ་བོ་ཌི་ཡ་གིས་རཱནསི་175བཟོ་ཡོདཔ་ད་འབྲུག་པའི་སྡེ་ཚན་དེ་རཱནསི་10གིས་ཕམ་མི་དང་བསྟུན་འགྲན་བསྡུར་དེ་ནང་ལུ་སྡེ་ཚན་དེ་བྱེལཝ་བྱེལ་ས་ར་ཚར་གསུམ་ཕམ་སྟེ་ཡོདཔ་ཨིན། ཏེ་མ་གཞི་འབྲུག་པའི་སྡེ་ཚན་དེ་འགྲན་བསྡུར་དེ་ནང་ལས་ཕམ་སོཔ་ཨིན་རུང་ཀིའུ་སི་རིསི་གི་འགྲན་བསྡུར་ནང་ལུ་ཐའི་ལེནཌ་དང་མཱལ་དིབསི་དེ་ལས་སའུ་ཌི་ཨ་ར་བི་ཡ་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་ཐའི་ལེནཌ་ལུ་ར་སྡོད་ནི་ཨིན་མས། ཏེ་ཀིའུ་སི་རིསི་གི་འགྲན་བསྡུར་དེ་ཡང་སྤྱི་ཟླ་འདི་གི་སྤྱི་ཚེས་12ལས་འགོ་བཙུགས་ནི་གི་ལས་རིམ་འདུག། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་རྒྱལ་ཁབ་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་8བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2022དང་2023ལོའི་ནང་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་རྩིས་སྒྲིག་མ་ཚུགས་པར་ཡོདཔ་སྦེ་མཐོང་ནུག། ACC Men's Challenger Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་དེ་ཀེམ་བོ་ཌི་ཡ་གི་སྡེ་ཚན་ལས་ཕམ་ཡོདཔ་ཨིན། གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མཁར་ལས་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་12པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལས་སྦེ་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ད་རིས་ང་གིས་ནཱ་བུ་ཚུ་ལུ་མ་འདྲཝ་ཅིག་གཟིགས་ཕུལ་ཅིག་ཕུལ་ནི་ཡོད་པས། ལེགས་ཤོམ་སྦེ་གཟིགས་ཤིག་ལགས། ཨ་ནཱ་ལགས་ནཱ་བུ་གི་ཁྱིམ་ནང་ལུ་ཁྱིམ་བཟོ་བཟོ་བ་ཅིན་དགའ་ཏོག་ཏོ་སྦེ་མཐོང་ནི་མས་སྨོ་ཤིག་ལགས། དེ་བཟུམ་སྦེ་ཏེ་རང་གི་ཁྱིམ་ནང་ལུ་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཏེ་ཅ་ཆས་འདི་ཚུ་ག་དེ་སྦེ་ལག་ལེན་འཐབ་ཨིན་ན་ཟེར་བ་ཅིན་ང་ཚར་ཅིག་ནཱ་བུ་ཚུ་ལུ་གཟིགས་ཕུལ་ཕུལ་གེ་ལགས། ནཱ་བུ་གིས་ད་བཟོ་བཀོད་ག་བཟུམ་ཅིག་དགོ་རུང་བཟོ་བཏུབ་པས་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཨ་ནཱ་ལགས་ཨ་ནི་དུང་དཀར་འདི་སྦུག་ན་བཙུགས་སྨོ་ཤིག་ལགས། དེ་ལས་ཨ་ནི་འདི་ཨ་ནི་སྦེ་བཟོ་རུང་ཏེ་བཏུབ་པས་ཟེར་ཞུ་ནི་ཨིན་ལགས། ད་ནཱ་གི་ཐུགས་འདོད་ལྟར་དུ་རེ་འདོད་ལྟར་དུ་ག་བཟུམ་ཅིག་བཟོ་དགོ་རུང་ཏེ་ཅ་ཆས་འདི་ནཱ་མ་བཏུབ་བཏུབ་སྦེ་ང་བཅས་ཀྱིས་བཀྲམ་སྤེལ་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་པར་ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ལྕོག་སྒྲོམ་གྱི་རིགས་བཞུགས་ཁྲི་བྲམ་ཟེ་གདན་གྱི་རིགས་དང་སྣུམ་འཁོར་སྡོད་ཁྲི་གི་ཁེབས་ཚུ་མ་ཚང་ཚངམ་སྦེ་བཙོང་ནི་ཡོད་ཟེར་ཞུ་ནི་ཨིན་ལགས། དེ་བཞེས་ནི་གི་དོན་ལུ་གཟི་བཟང་ཧོམ་ཌི་ལའིཊསི་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་ཆུ་ཁ་ལས་འཇམ་སྦྱིས་ཚུན་གྱི་གློག་ཐག་བཀལ་བའི་220འབད་མི་འདི་སྤྱི་ཟླ་2པའི་སྤྱི་ཚེས་6ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལུ་མི་མང་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རོ་ཡཱལ་ཨེ་ཀ་ཌེ་མི་གིས་སྤྱི་ལོ་2024ལོའི་ནང་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2023ལོའི་ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་དབྱིན་སྐད་རྩིས་མི་སྡེ་ཆོས་ཚན་དེ་ལས་ཚན་རིག་ཚུ་ནང་ལུ་སྐུ་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་dgi.edu.bt/online applications2024གི་ཐོག་ལས་སྤྱི་ཟླ་2པའི་སྤྱི་ཚེས་7གཟའ་ཕུརཔ་གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་བཙག་འཐུ་གྲུབ་མི་སློབ་ཕྲུག་ཚུ་གི་རྐྱངམ་གཅིག་སྤྱི་ཟླ་2པའི་སྤྱི་ཚེས་17ལས་22ཚུན་རྒྱལ་འཛིན་སློབ་རིག་ཁང་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནིའི་གོ་སྐབས་ཐོབ་ནི་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་སྡེ་ཚན་ནང་ལུ་གཙོ་འཛིན་དང་མི་སྟོབས་གོང་འཕེལ་ནང་ལུ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ནང་འཁོད་རྩིས་ཞིབ་སྡེ་ཚན་ནང་གི་གཙོ་འཛིན་གྱི་ས་སྟོང་ནང་ཨིན་པ་ཅིན་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་19གི་ནང་འཁོད་བཙུགས་དགོཔ་དང་དེ་བཟུམ་སྦེ་འཛིན་སྐྱོང་པའི་དོན་ལུ་འབད་བ་ཅིན་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2334333དང་IPT་ཨང་0047དང་0048ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bob.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23260་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། གངས་ཕུག་ཧིམ། ཨིན། གངས་ཕུག་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་བཤུབ་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། ལགས། ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རིས་ནཱ་ང་བཅས་དམིགས་བསལ་གྱི་ད་དམིགས་བསལ་གྱི་ཟེར་བའི་འཕྲལ་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིས་ཏེ་ང་བཅས་ར་ནད་ཡམས་ལས་བརྟེན་ཏེ་གི་སྦེ་དུམ་གྲ་ཅིག་ཏེ་རྒྱལ་ཁབ་ནང་ར་དཔལ་འབྱོར་ལུ་ཏེ་ཐོ་ཕོག་སྟེ་ཡོད་པའི་གི་ལོ་རྒྱུས་ཚུ་ག་ར་གིས་ཤེས་དང་ཤེས་བཞིན་དུ་ཡོད། དེ་གི་ནང་དོན་ཉིད་ལས་ཏེ་ད་ནད་ཡམས་འདི་རྒྱབ་ཐལ་སྦེ་འབད་ཞིནམ་ད་ལུ་ཅིག་དུམ་གྲ་ཅིག་སྟབས་མ་བདེ་བར་ལུས་མི་འདི་ ཏེ་ལ་ལུ་ཅིག་འབྲུག་མི་ཡོངས་སྤྱིར་བཏང་ནང་འབདཝ་ད་ལུ་ཨ་ཙི་ཙི་ང་བཅས་ར་དྲག་ཤུགས་དབང་ཆ་ཟེར་ལགས་པའི་རེ་སི་དང་འདི་ཚུ་སྐོར་ལས་མ་མཁྱེནམ་འབད་ནི་འདི་གིས་ལགས། ཏེ་ད་འདི་ནང་ཐོན་མི་ག་ལུ་ཁོང་ས་ལང་མི་འདི་ལགས། འདི་ནང་གློག་བརྙན་གསརཔ་ཅིག་བལྟ་ནི་ཐོབ་པས་ཟེར་མེན་པར་ལགས། ད་འདི་རུང་ད་རུང་སོ་སོ་མི་སྡེ་བརྡ་བརྒྱུད་ལགས་ཊེ་ལི་གརམ་དང་འདི་ཚུ་གི་སྡེ་ཚན་འདི་ཚུ་ནང་ཕར་ཏེ་ནམ་ཐོན་འོང་ག་ཟེར་ལགས། ཨོ་ཊི་ཊི་ནང་ཐོན་མི་ག་ལུ་ཨ་ཙི་ཙི་ཁོང་ཆ་ཁྱབ་ཀྱིས་ནེམ་འབདཝ་འཇམ་མས་པ་ལགས། ཏེ་ཕར་རུང་ཀོ་པི་རའིཊ་ཟེར་སླབ་མས་ལགས། ཏེ་པའི་རེཊ་འབད་ནི་འདི་ཨ་ཙི་ཙི་འཇམ་ནི་འདི་གིས་ལགས། ཏེ་མི་ག་ར་འདི་ནང་སྒུག་སྡོད་འབདཝ་ད་ལུ་ཨ་ཙི་ཙི་ང་བཅས་ལུ་ཏེ་ད་འདི་གིས་སྦེ་ཏེ་ད་ཐོ་ཅིག་ཕོགཔ་མས་ལགས། ད་ཨོ་ཊི་ཊི་གིས་སྦེ་ཐོ་ཕོག་ནི་མེན་པར་ལགས། མི་ཆ་ཁྱབ་ཀྱིས་ཨ་ནི་དྲག་ཤུགས་དབང་ཆའི་སྐོར་ལས་མ་མཁྱེན་ནི་འདི་གིས་ཅིག་ཏེ་གློག་བརྙན་ཁང་འདི་ཚུ་ལེགས་ཤོམ་སྦེ་མེད་འབད་ནི་འདི་གིས་ལགས། ཏེ་འདི་གིས་སྦེ་ཨ་ཙི་ཙི་ད་སྟབས་མ་བདེཝ་སྦེ་ང་བཅས་ལུ་བྱུང་ཡི་ལགས། ལགས། ད་གློག་བརྙན་ཁང་ལེ་ཤ་སྦེ་ཚར་གཅིག་ནང་སྟོན་ཚུགས་པའི་གི་གོ་སྐབས་ཡོད་དེ་འབད་ཟེར་ཞུ་རུང་ད་རེས་ནངས་པ་ད་དུས་ཚོད་དང་བསྟུནམ་ད་ལུ་དེ་སྒང་ག་འདྲ་ཆུ་ཚོད་གཅིག་འགོར་ཚུགས་ས་ལུ་ད་རེས་སྐར་མ་གཅིག་འགོར་མི་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ཧེ་མ་གི་གནས་སྟངས་དང་ད་རེས་ཀྱི་གནས་སྟངས་སྦེ་འབདཝ་ད་སྲུང་བཏང་ཐངས་འབད་དེ་འབད་ཟེར་ཞུ་རུང་གློག་བརྙན་བཟོ་ཐངས་འབད་དེ་འབད་ཟེར་ཞུ་རུང་གཞན་དང་མ་འདྲ་བའི་གི་འགྱུར་བཅོས་ཅིག་འོང་དགོཔ་བཟུམ་མའི་གི་གནས་སྟངས་སྦེ་དེ་སྦེ་ཚོརཝ་མས། དེ་ནང་དོན་ཉིད་ལས་ནད་ཡམས་འདི་གི་སྐབས་ལུ་རང་རང་སོ་སོ་ཁྱིམ་ནང་སྡོད་དེ་གི་སྦེ་བལྟ་སྦེ་འབདཝ་ད་ལུ་ཏེ་ཡུདཔ་ཅིག་ཁྱིམ་ནང་སྡོད་དེ་གི་སྦེ་བལྟ་ནི་འདི་ལུ་ལང་ཤོར་ཚུད། ད་མི་གི་ཁ་ཐུག་ལུ་བལྟ་མི་ཁ་ཐུག་མནོ་བསམ་བཏང་བ་ཅིན་ཨ་ནི་ཨིན་པས་ལགས། བཟོ་མི་ཁ་ཐུག་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་བཀོད་ཁྱབ་མདོ་ཆེན་མི་ཡོད་ཚད་ཅིག་གིས་བཀོད་ཁྱབ་མདོ་ཆེན་འབད། མི་ཡོད་ཚད་ཅིག་གིས་སྲུང་སྟེ་མི་ཡོད་ཚད་ཅིག་གིས་གློག་བརྙན་བཟོ་སྦེ་འབདཝ་ད་ལུ་སྦྱང་བ་ཟེར་མི་སྦྱོང་བརྡར་ཟེར་མི་དེ་ལས་བརྟེན་ཏེ་གི་སྦེ་ཨའོ་ད་འབྲུག་པའི་གློག་བརྙན་འདི་ཞ་ད་གེ་ཟེར་བའི་གི་དོགས་པ་རེ་ཟ་སྟེ་གི་སྦེ་ད་ཨ་ནི་མི་གི་རེ་འདོད་བསྐྱེད་མི་གི་འདི་དང་བཟོ་མི་ཚུ་གི་ཁ་ཐུག་ལས་སྤུས་ཚད་གཉིས་མཐུན་མ་ཚུགསཔ་ད་ལུ་གློག་བརྙན་བལྟ་མི་གི་ནང་ལུ་ཐོ་ཕོག་མི་དུམ་གྲ་རེ་དེ་ལས་བརྟེན་ཏེ་ཨིན་པས་ཟེར་མི་བསམ་འཆར་བཀོད་མི་རེ་འདུག། དེ་ཅིག་ཁར་གསན་ནི། ལགས་སོ་བཀའ་དྲིན་ཆེ་ལགས། མ་པ་ད་ཅི་གནས་ཚུལ་ནང་འབད་འབདཝ་ད་ལུ་འབྲུག་མི་ཡོངས་ཀྱིས་རྒྱབ་སྐྱོར་མི་འབད་ཟེར་མེན་པ་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་ལས་གསུང་དོ་བཟུམ་སྦེ་ཨིན་ལགས། ང་བཅས་ཆ་ཁྱབ་ཀྱིས་ད་འགྲོ་འགྲུལ་བཀག་དམ་དང་འདི་ཚུ་ནང་ཕར་འདི་ཁར་ང་བཅས་གློག་བརྙན་ཁང་འདི་ཚུ་ག་ར་བསྡམས་བཞག་འབདཝ་ད་ལུ་མི་གི་ཨ་ཙི་ཙི་ཧེ་བིཊ་ཟེར་སླབ་མས་པ་ལགས། འདི་འགྱུར་བཅོས་ཡར་སོ་ནུག་པ་ལགས། ད་གནམ་མེད་ས་མེད་ཅིག་གློག་བརྙན་ཁང་ནང་ལཱ་ཁག་སྦེ་འགྱོ་འབད་ནི་གི་སྤྲོ་བ་དེ་མ་ལེན་པའི་ཁར་ཏེ་ཁོང་ཆ་ཁྱབ་ཀྱིས་འགྲོ་འགྲུལ་བཀག་དམ་དང་འདི་ཚུ་གི་སྐབས་ལུ་རུང་ཏེ་ང་བཅས་ར་ཕམ་རྒན་ཤོས་འདི་ཚུ་གིས་ད་ཨ་ལུ་འདི་ཚུ་གིས་སྦེ་སྟོན་ཏེ་ལགས། ཕར་ཕྱི་རྒྱལ་ཁབ་ཀྱི་གློག་བརྙན་ཡིན་ངེས་ཐིང་ངེས་འདི་ཚུ་བལྟ་བའི་སྒང་ལས་ད་ང་བཅས་ཀྱི་འདི་ཚུ་ང་བཅས་གློག་བརྙན་འདི་ཚུ་ད་ཀམ་པེ་རི་ཟན་ཟེར་ལགས། ང་བཅས་ཕར་གྱི་དང་གཅིག་ཁར་ནི་འབདཝ་མས་པ་ལགས། ཁོང་ཆ་ཁྱབ་ཀྱིས་མི་ཆ་ཁྱབ་ཀྱིས་ལྟཝ་ཅིག་ར་འབྲུག་པའི་གློག་བརྙན་ཨ་ནི་འདི་ཏེ་ང་བཅས་ད་ཀོ་རི་ཡན་མུ་བི་བཟུམ་ཅིག་འབད་བ་ཅིན་ཀོ་རི་ཡན་གློག་བརྙན་ནང་གི་ཕྱེད་ཀ་ར་བལྟ་མི་བཟུམ་མས་ཟེར། ཏེ་མར་རྒྱ་གར་གྱི་གློག་བརྙན་གྱི་ཕྱེད་ཀ་ར་བལྟ་མི་བཟུམ་མས་ཟེར། ཏེ་འདི་བདེན་ཟེར་ར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ནཱ་མ་གི་བཟུམ་སྦེ་མ་དངུལ་འདི་ཚུ་ང་བཅས་ཀྱིས་དེ་ཅིག་བཏང་མི་ཚུགས་པས་ལགས། ཏེ་ད་སྦྱང་བ་ཉམས་མྱོང་རིག་རྩལ་དེ་ལས་ཊེ་ནིང་མེད་པ་ལགས། ད་འདི་ཚུ་རུང་མ་པ་ལས་འདི་ནང་གནམ་མེད་ས་མེད་པྲོ་ཕེ་ཤ་ནཱལ་སྦེ་འབད་བའི་སྒང་ལས་ང་བཅས་ཁོང་དང་དོ་འགྲན་འཐབ་མི་ཚུགས་པས་ལགས། ཏེ་དེ་སྦེ་དེ་སྦེ་རུང་ཏེ་ད་རུང་ད་འབྲུག་པའི་གློག་བརྙན་གུ་སྤྲོ་བ་བསྐྱེད་མི་ཨ་ཙི་ཙི་རུང་སྡེ་ཚན་དུམ་གྲ་ཅིག་ཡོད་པས་ལགས། ང་བཅས་ར་ད་དཔྱེ་སྦེ་ཞུ་བ་ཅིན་བླམ་ཆོསཔ་འདི་ཚུ་ལགས། ཡ་མ་ང་བཅས་ད་ལྟོ་ནཱ་གློག་བརྙན་བཟོ་སྡོད་པའི་གི་རིང་ལུ་འབད་རུང་ཁོང་ཆ་ཁྱབ་ཀྱིས་རུང་ཐུགས་སྨོན་འདི་ཚུ་ལགས། ད་བར་ནོར་བུ་ང་བཅས་ཝི་ཅེཊ་འདི་ཚུ་ནང་ཕར་བཏང་། གློག་བརྙན་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར། ཏེ་མི་ནམ་དུས་ཏེ་ཁོང་གིས་ལས་རུང་བཟོ་རུང་རུང་ཚར་གཅིག་ལྟ་དགོ་ཁྱེད་དཀའཝ་སྤྱད་དེ་བཟོ་ཡི་ཟེར། ཨ་ནི་སྦེ་རྒྱབ་སྐྱོར་འབད་མི་ཅིག་དེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཁ་ཐུག་ལས་འགན་ཁུར་འདི་འདི་འདུག་ལགས། ད་སྤུས་ཚད་འདི་ག་དེ་དྲག་དྲག་ད་གཞན་དང་གཅིག་ཁར་དོ་མཉམ་སུ་བཟོ་ནི་གི་འགན་ཁུར་ཅིག་འདི་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན་ལགས། གློག་བརྙན་བཟོ་མི་ཁ་ཐུག་ལས། ལགས། ད་ཨ་ནི་འདི་གཞན་དང་གཅིག་ཁར་དོ་མཉམ་དགོ་དོ་མཉམ་ཚུདཔ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ར་ཁྱད་རིག་གི་རྒྱབ་སྐྱོར་འདི་ཁྱད་རིག་འདི་ཁག་ཆེ། ཁྱད་རིག་འདི་ནང་ལུ་ཏེ་ད་ཡོདཔ་ཅིག་གློག་བརྙན་ནང་ལུ་ཡོདཔ་ཅིག་འགྱོ་བཏུབ་པས་མནོ་བའི་སྒང་ལས་ཏེ་ད་སྦྱིན་བདག་གིས་བཀོད་ཁྱབ་མདོ་ཆེན་ཅིག་འབད། འཁྲབ་རྩེདཔ་གིས་བཀོད་ཁྱབ་མདོ་ཆེན་ཅིག་འབད། སྲུང་སྒྲིག་མི་གིས་བཀོད་ཁྱབ་མདོ་ཆེན་ཅིག་འབད་ཡར་སོངམ་ད་ལུ་ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གློག་བརྙན་གྱི་སྤུས་ཚད་འདི་ཡར་རྒྱས་བཏང་ཚུགས་ག་ཟེར་བའི་གི་དོགས་པ་ཆགས་མི་འདུག། ཡིག་ཚང་གི་ཁ་ཐུག་ལས་དེ་བཟུམ་མའི་གི་ལམ་ལུགས་དང་འབྲེལ་བའི་གནས་སྟངས་ཅིག་ག་ཅི་ཡོད་ལགས། ལགས་ལགས། མ་པ་ད་ནཱ་གི་དྲི་བ་གསུངས་མི་འདི་གནམ་མེད་ས་མེད་ཐད་ཀར་དུ་ང་བཅས་གློག་བརྙན་བཟོ་མི་དང་ཨིན་ཟེར་སླབ་མི་ཨིན་པས་ལགས། ད་ཨ་ནི་གི་ལན་ཞུ་དོ་ཅིག་འབད་བ་ཅིན་ད་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ནཱ་གི་དྲི་བ་བཀོད་མི་བཟུམ་སྦེ་ལགས། ལམ་ལུགས་ཅིག་མ་བཟོ་དོ་ཅིག་འབད་བ་ཅིན་གློག་བརྙན་བཟོ་མི་སྦྱིན་བདག་འབད་རུང་མཐའ་མཇུག་ལུ་གི་གྱོང་གུད་སྦོམ་སྦེ་ར་ཕོག། ཏེ་འཁྲབ་རྩེདཔ་འབད་དེ་འབད་རུང་ར་ད་གཟི་བརྗིད་ཀྱི་ལྟད་མོ་མ་ཐོབ། བློ་སེམས་ཤི་བའི་གི་དུས་ཅིག་ཤར་ནི་ཨིན་པས་ལགས། ཨ་ནི་འབདཝ་ད་དུས་ཅི་ང་བཅས་ཀྱིས་ད་2024གི་ད་བྱ་འགུལ་གྱི་ལས་རིམ་ཨེག་ཤཱན་པི་ལཱན་ལགས་བྱ་རིམ་འཆར་གཞི་ནང་ག་ཅི་བཀོད་དེ་ཡོད་ལབ་པ་ཅིན་ལགས། ད་རེས་རྒྱལ་ཡོངས་གཟེངས་བསྟོད་རྟགས་མ་23འདི་རྫོགསཔ་ཅིག་ང་བཅས་ཉིན་གྲངས་གསུམ་གྱི་རིང་ལུ་ལགས། ཨ་ནི་གྲོས་འབུལ་འབད་ནི་གི་ཏེ་རྩོད་བསྡུར་འབད་ནི་གི་ལས་རིམ་ཅིག་ཡོད་ཞུ་དོ་ལགས། ཨ་ནཱ་ལུ་ང་བཅས་ཀྱིས་བཀོད་ཁྱབ་མདོ་ཆེན་འབད་དགོ་པ་ཅིན་ག་བཟུམ་ཅིག་དགོཔ་ཨིན་ན། འཁྲབ་རྩེདཔ་འབད་བ་ཅིན་ག་བཟུམ་ཅིག་དགོཔ་ཨིན་ན། སྦྱིན་བདག་འབད་བ་ཅིན་ག་བཟུམ་ཅིག་དགོཔ་ཨིན་ན། ད་རྟགས་མ་ཐོབ་དགོ་པ་ཅིན་ག་ཅི་གུ་ཚད་གཞི་བཟུང་དགོཔ་ཨིན་ན། ཨ་ནི་ཚུ་གསལ་རི་རི་སྦེ་ཏེ་གོ་བ་སྤྲོད་ནི་གི་ལས་རིམ་བརྩམས་ཏེ་ཡོད། དེ་འབདཝ་ད་ལུ་ང་བཅས་ར་གཞུང་ལྟེ་བ་ཁ་ཐུག་ལས་ཏེ་མ་དངུལ་འདི་རྒྱབ་སྐྱོར་ཅིག་ཁག་ཆེ་ནི་མས་ལགས། ཏེ་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཆ་ཙམ་རེ་ཏེ་འདི་དོན་གྲུབ་པའི་གི་ས་ཁོངས་ཅིག་མ་ད་པུ་ལས་ར་ནམ་ཡང་ཐོབ་མས་ཞུ་དོ། ལགས། ཏེ་ཨིང་སྐད་ཀྱི་ནང་ལུ་ད་ང་བཅས་ད་རེས་ཀྱི་ད་ལྟོ་གི་གནས་ཚུལ་འདི་མཇུག་བསྡུ་བ་ཅིན་ཨིང་སྐད་ཀྱི་ལས་རིམ་ནང་ལུ་འཕྲོ་མཐུད་དེ་གི་སྦེ་ར་ཕུལ་འོང་། ད་ཨ་ནི་འབདཝ་ད་ག་ར་གིས་ཏེ་ད་གློག་བརྙན་འདི་ཁག་ཆེ་ཟེར་སྤྲོ་བ་སྐྱེ་དོ། སྤྲོ་བ་སྐྱེ་དོ་བཟུམ་སྦེ་ར་ད་རེས་ཀྱི་ལས་རིམ་འདི་ནང་ལུ་ཡང་ཁག་ཆེ་བ་ལུ་ངོས་འཛིན་སྦེ་སྤྲོ་བ་སྐྱེ་དོ་འོང་ཟེར་མནོ་བའི་གི་རེ་བ་ཡོད། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུ་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚེགས་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚེ་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེབ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་རའི་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ཨ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ཆགས་མེད་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་15ལས་19ཚུན་བླམ་སྣང་སྲིད་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་ནང་མག་གསར་ཕོ་སྐྱེས་200 དང་ཨམ་སྲུ་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་1ལས་29ཚུན་གྱི་ནང་འཁོད་ལུ་ཡོངས་འབྲེལ་གྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rbp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་འཕྲིན་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གཡུས་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་223226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. Their Majesties and Their Royal Highnesses visits Dechephu Lhakhang on the occasion of Gyalsey Jigme Namgyel Wangchuck's birthday. Latest audit report finds irregularities worth almost 3 billion ngultrum. And senior men's cricket team exits the ACC Challenger Cup after a narrow defeat to Cambodia. On the occasion of His Royal Highness Gyalsey Jigme Namgyel Wangchuck's birth anniversary, Their Majesties the King and Gyaltsuen, together with Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsem Sonam Yangden Wangchuck, visited Dechephu Lhakhang this morning and offered prayers. Today is also the 25th day of the month in the Bhutanese calendar, which is an auspicious day for offering prayers and offerings. His Royal Highness the Gyalsey was born on February 5th, 2016 and is 8 years old today. On behalf of the people of Bhutan, BBS wishes His Royal Highness a very happy birthday. As the nation celebrates the 8th birthday of His Royal Highness Gyalsey Jigme Namgyel Wangchuck today, the Prime Minister graced the opening ceremony of the 61st Batch Accelerated Desuung Integrated Training Program at Pelrithang in Gelephu. The Prime Minister, during his 3-day visit to Sarpang, marked his first visit to a district since assuming office. In his speech, the Prime Minister encouraged the participants to make the most of the 3-week training period. He emphasized the importance of using this time to enhance their mental, physical, and emotional strength, preparing them to serve the nation and the people effectively. ད་རེས་ང་བཅས་ཀྱི་རྒྱལ་སྲས་ཀྱི་འཁྲུངས་སྐར་དང་འབྲེལ་ཏེ་གིས་སྦེ་ཁྱེད་ཀྱི་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་ང་གིས་ད་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་མས་ཟེར་ཞུ་ནི། The Desuung training program starting on Gyalsey's birthday is truly special. The fact that it coincides with this meaningful day, along with the training being in the Gelephu Mindfulness City, is a positive sign. Gelephu Mindfulness City is dedicated to the well-being of our country and its people in the future. It is not just for Gelephu residents, but for the entire nation. So, to those beginning the training today, remember, it is not just for personal benefit, but for the well-being of all our people. ང་བཅས་ར་གི་འབྲུག་པའི་མི་ག་ར་གི་དོན་ལུ་ཨིན་ཟེར། འབྲུག་པའི་མི་ཆ་མཉམ་ཕྱག་ཞུ་ནི་གི་དོན་ལུ་ད་རེས་བཅའ་མར་གཏོགས་དོ་ཟེར། The participants expressed gratitude for getting the opportunity to take part in the Desuung training program. Firstly, I feel blessed to have the opportunity to participate in the 61st batch Desuung training. Secondly, after my training, I wish to serve in the Desuung office in Wangdue to the best of my abilities. All the 61st batch of Desuung, I would like to wish our Gyalsey a very happy birthday, la. To be the part of the 64th batch, I feel very fortunate and honored to be the part. The 61st batch of the Desuung training program has 450 participants and is set to conclude on 25th of this month. For Karma Wangdi in Sarpang, Namgay Dem, BBS News. If everything goes as planned, in the next few years, people in rural areas will be able to grow high-value fruits both for local consumption and export. The third phase of the Million Fruit Tree Plantation Project was launched at Changmendi of Wangcha Gewog in Paro today, coinciding with the eighth birthday of His Royal Highness the Gyalsey. The initiative this year plans to plant 1.2 million high-value fruit trees in both temperate and subtropical areas. In February and March, temperate fruit seedlings including almonds, walnuts, pecan nuts, kiwis and apples will be distributed and planted. In June and July, subtropical fruit seedlings like macadamia nut, Irvine mango, avocado, agarwood and mandarin, among others, will be planted. According to the Department of Agriculture, there are currently 2 million fruit trees growing well across the country. We have different categories of plants. Some are grafted, some are not. One which are grafted would at least start fruiting from the fourth year or so. But for the non-grafted, which are seedling raised directly from the seed, would take at least 5 years. So the plants will enter into economic fruiting by the fifth, sixth year properly. ཏེ་ད་མར་ནཱ་ལས་ཕར་ད་བདུན་ཕྲག་གཅིག་གི་རྒྱབ་ལས་ཏེ་ག་ཅི། We have chosen experienced Desuups for the initial phase in the temperate regions, involving over 600 volunteers. Later in the middle of the year, when we initiate in the subtropical regions, we will engage over 1,600 Desuups because there are more tree saplings. 450 ལྷག་ཙམ་ཅིག་དེ་ཅིག་ཏེ་གྲ་སྒྲིག་རྐྱབ་དོ་ཟེར་ཞུ་ནི་ཨིན། People who took part in the launch were hopeful and confident that the initiative would bring about positive outcomes. ཏེ་ཤིང་ཡང་རུང་བདེ་སྲུངཔ་གི་རྒྱལ་ཡོངས་ལས་ཀྱི་མི་གིས་ཏེ་རུང་ནཱ་ལས་ཤིང་ In the earlier phase, Desuups provide us with the tree saplings. They visited us, showing how to plant trees correctly, water them, and maintain proper spacing. Receive pears, apricots, and plums. Growing these high-value fruits is great for our own use, and selling them can fetch us a good price. ལེགས་ཤོམ་སྦེ་འགྱོ་ཚུགས་ནི་གི་རེ་བ་ཡོད། མི་དབང་མངའ་བདག་རིན་པོ་ཆེ་གིས་ཏེ་ཞབས་ལས་ར་གནང་གནང་མི་གི་ཤིང་འབདཝ་ད་ We are receiving the tree saplings from His Majesty the King, and experts from the Department of Agriculture have carefully chosen the best varieties for us. I believe this will help us become more self-sufficient in food and also generate good income in the future. That is why I am planning to plant as many saplings as I receive this year. ཏེ་ཐོབ་ཚུགས་པའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The Million Fruit Trees Project, a joint initiative of the Desuung National Service and the Ministry of Agriculture and Livestock, was launched in 2022 to bring youth closer to rural Bhutan, foster food security, and support farmers. The first phase planted fruit seeds of 22 different varieties across the country within two and a half months, and the second phase planted more than 1.3 million fruit trees. For Namgay Wangchuk in Paro, this is Tashi Dekar for BBS News. Commemorating the eighth birthday of His Royal Highness Gyalsey Jigme Namgyel Wangchuck today, more than 500 Project Dantak officials engaged in roadside cleaning activities from Thimphu to Phuentsholing, Trashigang to Samdrup Jongkhar, Motanga Industrial Park, Jomotsangkha area and in Paro. They covered around 900 kilometers of road. The initiative aimed to create awareness about the significance of maintaining clean roads. Six students were awarded the His Royal Highness Gyalsey Mathematics Award in the capital today. The test for the award among 2,000 students was conducted on the 13th of November last year. In the middle secondary school category, Tandin Zangmo from Lamgong Higher Secondary School in Paro bagged the first prize. Karma Kezang of Dechen Tsemo Higher Secondary School stood second, and Tshering Choden Norbu from Gelephu Higher Secondary School came in the third position. In the higher secondary school category, the Royal Academy's Sonam Norbu secured the top position, followed by Sonam Topgyal Dorji of Motithang Higher Secondary School and Sonam Dorji Tamang of Mendigang Higher Secondary School. The winners, runners-up and third position holder received cash prize of 150,000, 100,000 and 75,000 ngultrum respectively. The Royal Audit Authority found irregularities worth almost 3 billion ngultrum in the financial year 2022 to 2023. According to the RAA's latest annual audit report, the irregularities are a drop of more than 4.5 billion ngultrum from the previous financial year. The audit findings are reported under three broad categories of fraud and corruption, non-compliance to laws, rules and regulations, and shortfalls, lapses and deficiencies. The fraud and corruption category cases accounted for almost 40 million ngultrum. The report shows that the Directorate of Services under the former Ministry of Information and Communication had the highest amount of irregularities at almost 13 million ngultrum, followed by more than 9 million ngultrums worth of irregularities with the Dagana District Administration and almost 6 million ngultrum with the Royal Bhutan Police. The remaining irregularities in the fraud and corruption category were mostly with the district administrations. At more than 2.2 billion ngultrum, the non-compliance to laws, rules and regulations category accounted for almost 80% of the total irregularities. Almost 900 million ngultrums worth of irregularities was found with the Punatsangchhu Hydroelectric Project 2, followed by the Phuentsholing Township Development Project with 450 million ngultrum of irregularities. The report also showed over 300 million ngultrum of irregularities with the Mangdechhu Hydroelectric Project Authority. The Department of Air Transport has almost 130 million ngultrums worth of irregularities, while district administrations of Trongsa, Trashigang, Samtse and Paro accounted for over 120 million in irregularities due to non-compliance to laws, rules and regulations. The irregularities under the shortfalls, lapses and deficiencies category amounts to more than 500 million ngultrum. The Druk Holding and Investments has irregularities of almost 150 million ngultrum in shortfalls, lapses and deficiencies, followed by the Punatsangchhu Hydroelectric Project 2 with more than 130 million ngultrum. District administrations of Samtse, Zhemgang and Lhuentse, Gelephu Thromde, Kholongchhu Hydro Energy Limited, Phuentsholing General Hospital, Drugyel Dzong Conservation Project and the Phuentsholing Township Development Project accounted for almost 150 million ngultrum of irregularities in the shortfalls, lapses and deficiencies category. According to the Royal Audit Authority, the annual audit report 2022 to 2023 was compiled from almost 400 audit reports. This is Deki Lhazom for BBS News. Commuters and residents in Mongar are upset about the bad road conditions along the Shermung Gewog Centre Road. They say that the road urgently needs maintenance and some areas require resurfacing. People are frustrated as the current road condition forces them to frequently repair their cars, adding an extra financial burden. Addressing the concerns, the Gewog administration assured that the maintenance work will be carried out within this year. The Shermung Gewog Centre Road, covering a little less than 18 kilometers from Yadi along the Mongar Samdrup Jongkhar Highway, is currently in poor condition. The road is filled with potholes and the blacktop is wearing off. The stretch that lies between the workshop area at Yadi and Nyame needs special attention. The drainage system is inadequate, leading to water flooding the road and further deteriorating its condition. The residents BBS talked to expressed concerns about the road and emphasized the need for blacktopping in certain areas. The road ahead is really in a bad condition. About 4 kilometers of the stretch is filled with potholes, causing our cars to hit the bottom and requiring frequent repairs. This is making it challenging for us to maintain our vehicles. The road has been in poor condition for a while and sadly no maintenance has been done so far. We would be grateful if the road could be maintained. The stretch from here to Shermung is particularly bad. The blacktopping is not good and it specially causes problems for small cars. The Shermung Gup said that the road was initially damaged during the construction of a farm road in another gewog, and the damage worsened over time due to the project's extension. Although the maintenance was planned last year, the gewog could not execute due to insufficient budget. The Gup added that the government allocates 30,000 ngultrum per kilometer annually for GC road maintenance works, which is insufficient. To address this, the gewog is planning to allocate an additional budget for the gewog's fund and carry out the maintenance this year. ད་ལྟོ་ཕར་ཡ་དི་ལས་ནཱ་རྒེད་འོག་ལྟེ་བ་ཚུན་ཚོད་ལམ་འདི། About 10% of the GC road from Yadi to Gewog Center office is damaged. We have discussed with the district engineer about getting it fixed. It is not just a plan. We are going to start the maintenance this year. འཆར་གཞི་མེན་པར་ད་ལྟོ་ལཱ་འགོ་བཙུགས་ནི་སྦེ་ར་ཏེ་ཡོད་ཞུ་ནི་ལགས། The Department of Surface Transport blacktopped the road in 2015 and handed over to the Gewog administration a few years ago. The Shermuhung GC road benefits about 800 households in Shermuhung, Balam and Ngatsang Gewog. The road is also used by the people of Dramitsi Gewog. For Karma Wangdi in Mongar, Singye Dema, BBS News. The otherwise quiet Gelephu town came alive during the 5-day Moenlam Chenmo presided over by the Tsulak Lopen of the Zhung Dratshang. The event, which ended yesterday, boosted business in Gelephu, especially for hotels and restaurants. Vehicle movement was restricted in the core area of Gelephu town to accommodate food stalls and various entertainment activities. Apart from receiving blessings from the Moenlam Chenmo, people's palates were treated to different tastes at the food stalls and hearts were filled with joy by the entertainment on offer. Brimming with hope and aspiration, people say the unusual crowd in Gelephu and the boom in economic activity may just be what the Gelephu Mindfulness City might have on offer. With the Moenlam Chenmo and the establishment of entertainment activities in the heart of town, a large number of people have been attracted, providing business people with the opportunity to earn more money. It has also given me a glimpse of the upcoming mindfulness city. མ་འོངས་པ་གི་མའིནཌ་ཕུལ་གྱི་སི་ཊི་གི་གོ་སྐབས་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་གདོང་ཁ་ཞིང་ཁ་ལས་ཕར་ས་འདི་ཚུ་ཨ་ཙི་གྱང་སུ་ཅིག་འབད་བའི་སྒང་ལས། People from higher altitude have come to Gelephu to escape cold and harsh weather. Additionally, many have gathered here due to commencement of the 5-day Moenlam Chenmo by Tsulak Lopen and with the blessings of His Majesty in transforming Sarpang District into a mindfulness city. ཏེ་ཐུགས་ཀྱི་དགོངས་བཞེད་ཨ་ནེམ་ཅིག་ནང་ལུ་ཏེ་ནི་སྦེ་འབདཝ་ད་ནི་གི་ཏེ་ཐུགས་རྗེ་བྱིན་རླབས་ཅིག་ཡང་ཨིན་པས། However, hoteliers and shopkeepers said that the opening of food stalls and other entertainment activities in open spaces in the heart of Gelephu town has hampered their daily business. Due to the presence of food stalls and various entertainment activities in the open spaces, our daily business has declined. While our business thrived during the Moenlam Chenmo, now that it is over and with the establishment of stalls in open spaces, our customer traffic has decreased. ཏེ་ད་ཟ་ཁང་ཚུ་ནང་ལས་མར་ཁོང་ I have received several complaints regarding fewer walk-in customers and diners in town. Additionally, due to loud noises and other nuisances, people prefer to stay in hotels away from the town center, resulting in decline in business for hoteliers in town. The 18th 5-day Moenlam Chenmo of the Sarpang district ended with thousands receiving the Sangye Yopa Mi Wang. For Karma Wangdi in Gelephu, Kinzang Lhaden, BBS News. In sports, the senior men's cricket team bowed out of the ongoing ACC Men's T20 International Challenger Cup in Thailand after a closely fought defeat to Cambodia today. Cambodia set a target of 175 runs for Bhutan to chase, but despite a gallant effort of 66 runs from team captain Thinley Jamtsho, Bhutan fell short, losing by 10 runs. This marks Bhutan's third consecutive defeat in the tournament. Despite exiting the tournament, the team will stay in Thailand for the Q Series, where Bhutan will play Thailand, Saudi Arabia and the Maldives. The Q Series will begin on the 12th of February. A recap of the headlines. Their Majesties and Their Royal Highnesses visits Dechephu Lhakhang on the occasion of Gyalsey Jigme Namgyel Wangchuck's birthday. Latest audit report finds irregularities worth almost 3 billion ngultrum. And senior men's cricket team exits the ACC Challenger Cup after a narrow defeat to Cambodia. And now in the weather forecast from the National Center for Hydrology and Meteorology, tomorrow the weather will be mostly cloudy with light rainfall and snowfall expected towards evening and night hours over the high altitude areas of the country, whereas isolated southern parts can expect partly to mostly cloudy weather with light rain. And on Wednesday and Thursday, partly to mostly cloudy weather with light rainfall and snowfall is expected over high altitude areas of the country towards evening and night hours. The rest of the places can expect partly to mostly cloudy weather Gusty winds are very likely over isolated places of northern, western and central parts of the country during the next 72 hours. And that's all we have for today. Visit bbs.bt to read our stories. We are also on other socials. Thanks and goodbye. The Bhutan Power Corporation Limited notifies that the newly constructed 220 kV DC transmission line from Chukha switchyard to Jamji will be charged on 6th of February 2024, and it shall remain charged thereafter. Therefore, the general public is advised to keep themselves and their animals away from the line. Furthermore, the public are notified the undertaking of work or engage in any activity in the vicinity of electrical installation in a manner likely to interfere with the installation or cause danger to any person or property is an act of offence. If necessary, concerned persons should seek BPC's help before carrying out any activity to avoid accident. The Royal Academy announces admissions and scholarships for meritorious students into Class 7 for 2024. Parents or guardians of the students who completed Class 6 in 2023 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at dgi.edu.bt/onlineapplication2024. All online applications must be submitted by 4 p.m. on Wednesday, the 7th of February 2024. Only the shortlisted students will be invited to the Royal Academy Winter Camp from 17th till 22nd of February 2024. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024 respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bank of Bhutan announces open vacancy for the post of Chief Internal Audit Division and Manager, Human Resource Development. For the detailed eligibility criteria and TOR, please visit www.bob.bt or contact Human Resource Management section at 02334333, IPT number 0047 or 0048 during office hours. The last date for submission for Chief IAD is 19th February 2024 and 15th February 2024 for Manager HRD. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02 322 600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931 729603 or pharmacy at +91 95232 44358 or nurse at +91 9934 469023. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma and in-depth reporting will captivate audiences and keep them coming back for more. Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. སྐུ་ Kuzuzangpo and welcome to our panel discussion on how for the last few years Bhutanese movie industry has been struggling to attract audiences. Once a thriving realm that captivated audiences in theaters, the film industry now grapples with the challenge of attracting viewers back to the silver screen. Today we are joined by the Executive Director of the Film Association of Bhutan, Tashi Dendup, and Dorji Wangchuk, a film producer. Together, we will dissect the complexities surrounding the industry's struggle to regain its former glory in the face of evolving audience habits and the omnipresence of OTT platforms. Now, welcome and thank you for joining us tonight. Now, starting from the producer, Sir Dorji. Now, as per the news earlier, there was the statement saying that the number of audiences coming to cinema halls has declined drastically in the last 3 years. What has happened actually? And then now it also says that the movie theaters, it remained closed for quite a long time. So what has happened? First of all, thank you so much for having us here, and Kuzuzangpo to all the viewers. I think the scenario at this point of time, although there hasn't been any research carried out, but the fact of the matter is the number of audiences has drastically declined post-pandemic, and some of the attributes that we may consider would be the overall economy, I think, economy, and second thing is during the pandemic, the theaters have been closed for more than a year. So the habits of people have changed during that time. And one more reason I think most of the people, they feel it's due to the over-the-top services, OTT platforms like Samoo, Shangri-La, which I feel is not the sole reason, because like in other parts of the country, OTT services have proved to be additional income for all the producers. But here, due to the market dynamics, we don't have theaters in every Dzongkhag. We just have theaters in two places, Thimphu and Paro. And so we are not able to release the movies simultaneously. And due to that, when we release our movies in OTT, the lack of awareness on piracy has been a concern also. People are not excited that a new movie is being uploaded in the platform. They are excited because it's easier to pirate, I think, and then they can share through other social media platforms like Telegram and other areas. So that has been a concern for the filmmakers. Yes. Now, going to the executive director of the Film Association Bhutan, you mostly deal with the regulations and all. Now, have there been instances where, you know, filmmakers had to compromise their artistic vision due to regulatory constraints? Thank you so much la. Yes la, I would totally agree with you. There are so many policies and the guidelines to be tabled for discussions, like a filming permit, location hunting, and so on. On those notes, I would suggest and request the concerned regulatory bodies like BICMA and the concerned ministries to have friendly policies and guidelines. Unless we have a friendly and user-friendly policies, I think the creativity sector will not shine. Yes. Now, since we are already talking about policy, there's certain kind of flexibility in Bhutanese filmmaking also, you know. Every person out there produces a film every now and then. So, which is why, you know, people usually believe that the Bhutanese films are compromised, the qualities are compromised. What do you have to say about that? I think on this note, firstly, we don't have a good market size, and then we got, because of that factor, and then because we lack so many things, like technically, like we don't have a technical institute, academics for the filmmakings, acting courses, script writings, and so on. And that's why we lack so many things. And now, with the limited resources and the limited human resources, I think they opt of their own business and they go for something out of track business, and then whereby we lost our customers and then audiences. Nice, nice. Now to the producer, sir. You said that OTT platform has been a complementary, you know, complementary factor for Bhutanese filmmaking. But as for traditional theatres, what are the current challenges that the filmmakers and producers are going through? Traditional theatres, when we mention about that, I think, like I mentioned, the number of theatres is just two. And then I feel like government need to play a role. And I know people must be wondering, in our business venture, why seek government support? But then the scenario is different in Bhutan. We don't have foreign films being screened here. If you compare it in the region, especially in countries where there are thousands of movies that are being produced in a single year, even in those countries, they allow foreign films just to keep the theaters up and running. But then here we don't, the government doesn't restrict us from screening foreign films, but we feel it as a moral responsibility whenever we interact with most of the people, especially the senior citizen. They are very much proud of us that we have been able to eradicate all kinds of foreign films which they used to watch during their childhood, and they feel it as a sense of achievement. So that's why, because of this moral responsibility, we are not able to screen foreign films. And when we are not screening those films, we just have one show in a day. Now, in this current scenario, the theaters are being locked for 3 to 4 months. I've had proposals from friends in other countries who really wanted to screen their movies in our country, and it will definitely improve the dynamics, theater business dynamics, and we can expect in every dzongkhag. But the only concern is, like I mentioned before, the moral responsibility. So I feel like government has to play a role in construction of the movie theaters. Okay. So now, since we are talking about government's support here, in 2016 there was the Salang Tendrel to build office for a film studio, and then currently there's this structure which has been built, and then the Film Association of Bhutan is currently located there. Now, how has this, this question is to both of you, how has this film studio benefited both the parties, as in the Film Association Bhutan and producers and filmmakers alike? Yeah, maybe as a producer who have gone through a lot of hardships, especially in terms of looking for locations, I think in our business venture, there are a lot of contributing factors, like our kith and kins, friends and family, and even the strangers who have supported us with their own houses for our shoot, as a shoot location. If we have a studio, it would have benefited a lot. But considering all these needs, I think Miwang Ngadar Rinpoche, he has been very kind in granting us the studio. I think he saw the needs for the filmmakers. But so far, we haven't been able to benefit, to be very honest. I think there are still, maybe ED must be in a better position to explain. There must be some handing taking, or I don't have seriously any idea. But then we haven't been able to benefit as a filmmaker. Les, what do you have to say? Thank you la. Indeed, it's a great grand sera from His Majesty la. But then the Film Association has been not able to use it in a planned way, in a vision way, because it's been utilized so far by the Gyalsung and then Desuups under the Royal Media, initiated by the Royal Media Office, and then we were given a unit to operate from the studio, and then with this small unit, we are not able to really execute works as planned, because while we table meetings, discussions with the filmmakers and the producers and with the policy makers, we really need to hunt the other places, look for other places, whereby it involves a lot of money and time. So then we are really in financial constraint, and we are not able to execute. But we are hopeful one day, another day, we may get back that studio back to the filmmakers, for the creative industry at large, to benefit, to uphold the art and culture of Bhutan. Because especially for the art and culture, we don't get international supports. They support only for governance and the integrity and ethics, whereby we We need to solicit support from the government and the relevant agency only la. So then we have only last prayer with the government of Bhutan, especially with the MoICE and the BICMA, to facilitate us for the growth of the film industry at large to really uphold our identity la. Yes, yes. Now, talking to people within your own industry, we did talk to a lot of people, and then we are also talking about government support here. Now, what we get to hear is that within your own community, there is this, I mean, you know, we have seen and heard a lot of controversial issues before also, and then in 2018, there was a Prime Minister's Award, which was like 300,000, 3 million ngultrum, which was given as an award. But then again, there was this misuse of fund, and which is why, you know, the next government had to withdraw that. So what do you have to, because then within your own industry, there's, the people are not cooperating. So what do you have to say about it? Thank you la. Indeed, this is my 1 year pass as an ED, working for the FAB. I would definitely say it's now right time to re-harmonize among the members and then restructure the policies and guidelines to keep away from those corruptions, nepotism and favoritisms, especially from the appointee of the juror. Like Lonchen's award, the 3 million is a really wow sum for us, because it really encourages the filmmakers and the producers, actors and actresses at large. And then the same spirit should continue from my side la. I think if government continues, I think we will have the number of film producers will increase, and they'll get extra energy, and it will become the voice for the voiceless and strength for the strengthless. And then we would like to request, not blaming the past. I think the past is past, but the new scenario should take place. And then the new government, with the new government, we have a greater hope with a 3 million Lonchen Award, which Lonchen Award, and we have already planned the 23rd Bhutan National Film Award, which will take place from 20th to 23rd February, coinciding with His Majesty's 44th birth anniversary, and which will take place at Changley Methang. We'll have a mix of cinema, movie screening, film award, and the live shows. So then, on this note, now henceforth, we have everything seamless guidelines and procedures, and henceforth, those problems will not occur time and again. And then I assure that to the government of Bhutan that we will have a clean system henceforth. Yes, yes. To the producer. Now, is there access to finance, since we are talking about money here? Access to finance now, do you think that the quality of films also get compromised because our Bhutanese filmmakers spend lesser money on filmmaking? I think that's very obvious. Yes. I think one thing that I really want to mention is, during the pandemic, during the lockdown measures imposed by the government, people had exposure to different kinds of films, which is being broadcasted on Amazon Prime, Netflix, and other platforms. And now they easily compare our audiences with the foreign films. And I totally agree with them when they say the quality is much more better that are Hollywood and other Korean films. So yeah, it's mainly because of the fact that we are not able to inject so many resources. And as a producer, I'm not able to inject so many resources because of the fact that there is no recovery. It's only through theaters. And on the earlier question, which can also be related here, there seems to be a generalization, especially when it comes to films. Even in the past, I think some people, I think they didn't follow protocols when they were shooting in the dzongs and other auspicious places. But I seriously feel like, as a business person, that particular person has to be scrutinized. But what has happened is now we are not allowed to shoot inside. In fact, we are supposed to maintain certain distance, and we are not allowed to fly drones. So these are some of the areas, I think, where we can actually show our potential. We can actually market our movies in the international arena through the beautiful locations, which we can capture only through drones and other high-tech equipments. And even the cultural aspects, we cannot forget about shooting inside. We cannot even shoot anywhere close to the monuments. So these are some of the challenges which is leading to the inferior quality of Bhutanese movies. And by the way, how is, because in 2022, the government, the previous government decreased the sales tax for ticket from 30% to 0%. They did away with the tax. So is it helping earn the filmmakers some extra monies? Yes, yes, definitely. I think we have been fortunate. Things have been improving. When we are sharing all the concerns, I think we are not shedding light on the brighter sides. Things have improved, especially if you watch the movies that are currently being screened, like already mentioned, ངེའི་Sugar Mummy and other movies. You will see how movies have improved, the production value, everything. So it has definitely aided in boosting the morale of every filmmaker, the tax exemption. Yes, yes. Now, the producer sir earlier mentioned about copyright issues. What is Film Association doing exactly to protect films and contents from being duped? Okay, thank you. I think in this 21st era, people have access to so many technologies and softwares. We are really not able to control it. But then, unless everyone comes together as a team, we cannot fight for it. So then we had a discussion with the MoICE ministry, especially with the intellectual divisions, to advocate and then to educate and to nurture the citizen at large to avoid such consequences. And we don't want innocent people to go to court, to be tortured there. And then now on this note, we have already solicited to have a stakeholder workshop with BICMA, and then the BICMA as a lead, and then the different other agencies like MoICE Ministry to uphold, to protect our citizens and to protect the movie producers la. Yes. So then we got a larger role to play there, only through advocacy and then education. Yes, yes. Now, we are seeing a lot of previous Bhutanese actors moving to Australia and the United States and all. Now, do you think that this is an indication that, you know, the film industry is suffering right now? I think just like any other sector, it is a great loss for the industry as a whole. We are not able to retain our skilled people who has been trained for quite a good number of years. They have been trained through OJTs, on-job training. Yes. So when we lose them, I think it's a great loss. But then, nevertheless, we are determined to train more upcoming artists. Yes. And them moving to abroad, I think, and big number of audiences going to Australia, I think we consider it as opportunity. Before, when they were here in the country, they have to pay around Ngultrum 300. Now, when they are in abroad, they are paying $30, $40 to watch the movie. So I think that is an opportunity. But then, like you said, losing artists is always a great loss for the industry. Yes. Yes. Now, you said OTT platform has been complementing filmmaking, but we also can't deny the fact that OTT has been a big competitor, you know. And then, so now, how do filmmakers such as you navigate the challenge of making your work stand out to just bring out in the silver screen and then compete with OTT platforms? Actually, the potential of OTT platforms has never been realized fully. Like I was mentioning before, the theater dynamics, the theater has to come into place so that we can have multiple screening at once. And once the movie life is dead in theaters, then we can screen it in OTT so that it becomes a complement factor for both the businesses. I seriously don't consider OTT as a competitor at all. It has really helped us during the pandemic, and I think to fully realize its potential, we have to come up with the theaters. Yes. Now, to ED sir, is there any plan from the Film Association to just, you know, ask the government for theaters across the country rather than just asking schools to, you know, just just rent out their halls, school halls for the movies? Thank you la. Indeed, we had a dialogue with the concerned departments and ministries, and then we have approached them on right time directly, and then now we got the People's Democratic Party, PDP, and we are hopeful that we have proposed to have a multi-purpose movie screening halls in 20 dzongkhags. And then the MoICE ministry especially was special for us, and then they really considered our request, and they made sure that they wrote letter to the Bingma, citing that the five to seven cinema will be constructed, the five within the first year of 13th Five Plan. And then we are, if those cinemas were constructed, and if you get back that studio to function for the betterment, I think the film industry will grow in such a way. No doubt, we can sustain, we can groom them, we can give them a soft skill loan, and then we can have a film development fund. Because we lack the film development fund, and there are so many movie makers who are interested in movie making, but they lack fund. But we are not able to function, we are not able to facilitate them. So then, with those facilities, we can really come with a National Film Development Fund, whereby we can outsource from the FAB, and we can really work in the hand to hand. Yes, I wish we could talk more, but we ran out of time now. Okay, thank you so much for joining us tonight. Yes, now, the executive director here earlier asked me to request everyone to come for Bhutan National Film Award, which will be held in Changlimithang from 20th to 23rd February. Thank you so much for joining us tonight. Thank you. The Bhutan Power Corporation Limited notifies that the newly constructed 220 kV DC transmission line from Chukha switchyard to Jamji will be charged on 6th of February 2024, and it shall remain charged thereafter. Therefore, the general public is advised to keep themselves and their animals away from the line. Furthermore, the public are notified the undertaking of work or engage in any activity in the vicinity of electrical installation in a manner likely to interfere with the installation or cause danger to any person or property is an act of offence. If necessary, concerned person should seek BPC's help before carrying out any activity to avoid accident. The Royal Academy announces admissions and scholarships for meritorious students into Class 7 for 2024. Parents or guardians of the students who completed Class 6 in 2023 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at dgi.edu.bt/onlineapplication2024. All online applications must be submitted by 4 p.m. on Wednesday, the 7th of February 2024. Only the shortlisted students will be invited to the Royal Academy Winter Camp from 17th till 22nd of February 2024. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bank of Bhutan announces open vacancy for the post of Chief Internal Audit Division and Manager, Human Resource Development. For the detailed eligibility criteria and TOR, please visit www.bob.bt or contact Human Resource Management section at 02334333, IPT number 0047 or 0048 during office hours. The last date for submission for Chief IAD is 19th February 2024 and 15th February 2024 for Manager HRD. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02-322-600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, Steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, a warm welcome to BBS News. I'm Samten Dolkar and these are the headlines. Their Majesties and Their Royal Highnesses visits Dechiphu Lhakhang on the occasion of Gyalsey Jigme Namgyel Wangchuck's birthday. Latest audit report finds irregularities worth almost 3 billion ngultrum. And senior men's cricket team exits the ACC Challenger Cup after a narrow defeat to Cambodia. On the occasion of His Royal Highness Gyalsey Jigme Namgyel Wangchuck's birth anniversary, Their Majesties the King and Gyaltsuen, together with Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyalsem Sonam Yangden Wangchuck, visited Dechiphu Lhakhang this morning and offered prayers. Today is also the 25th day of the month in the Bhutanese calendar, which is an auspicious day for offering prayers and offerings. His Royal Highness the Gyalsey was born on February 5th, 2016, and is 8 years old today. On behalf of the people of Bhutan, BBS wishes His Royal Highness a very happy birthday. As the nation celebrates the 8th birthday of His Royal Highness Gyalsey Jigme Namgyel Wangchuck today, the Prime Minister graced the opening ceremony of the 61st batch Accelerated Desuung Integrated Training Program at Pelrithang in Gelephu. The Prime Minister, during his 3-day visit to Sarpang, marked his first visit to a district since assuming office. In his speech, the Prime Minister encouraged the participants to make the most of the 3-week training period. He emphasized the importance of using this time to enhance their mental, physical, and emotional strength, preparing them to serve the nation and the people effectively. ད་རེས་ང་བཅས་ཀྱི་རྒྱལ་སྲས་ཀྱི་འཁྲུངས་སྐར་དང་འབྲེལ་ཏེ་གི་སྦེ་ང་བཅས་ཀྱི་བདེ་སྲུང་གི་སྦྱོང་བརྡར་འགོ་བཙུགས་འབདཝ་ད་ལུ་ང་གིས་ད་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་མས་ཟེར་ཞུ་ནི། The Desuung training program starting on Gyalsey's birthday is truly special. The fact that it coincides with this meaningful day, along with the training being in the Gelephu Mindfulness City, is a positive sign. Gelephu Mindfulness City is dedicated to the well-being of our country and its people in the future. It is not just for Gelephu residents, but for the entire nation. So, to those beginning the training today, remember, it is not just for personal benefit, but for the well-being of all our people. ང་བཅས་ར་གི་འབྲུག་པའི་མི་ག་ར་གི་དོན་ལུ་ཨིན་ཟེར། འབྲུག་པའི་མི་ཆ་མཉམ་ཕྱག་ཞུ་ནི་གི་དོན་ལུ་ད་རེས་བཅའ་མར་གཏོགས་དོ་ཟེར། The participants expressed gratitude for getting the opportunity to take part in the Desuung training program. Firstly, I feel blessed to have the opportunity to participate in the 61st batch Desuung training. Secondly, after my training, I wish to serve in the Desuung office in Wangdue to the best of my abilities. All the 61st batch of Desuung, I would like to wish our Gyalsey a very happy birthday la. To be the part of the 64th batch, I feel very fortunate and honored to be the part. The 61st batch of the Desuung training program has 450 participants and is set to conclude on 25th of this month. For Karma Wangdi in Sarpang, Namgay Dem, BBS News. If everything goes as planned, in the next few years, people in rural areas will be able to grow high-value fruits both for local consumption and export. The third phase of the Million Fruit Tree Plantation Project was launched at Jangmendi of Wangcha Gewog in Paro today, coinciding with the eighth birthday of His Royal Highness the Gyalsey. The initiative this year plans to plant 1.2 million high-value fruit trees in both temperate and subtropical areas. In February and March, temperate fruit seedlings including almonds, walnuts, pecan nuts, kiwis and apples will be distributed and planted. In June and July, subtropical fruit seedlings like macadamia nut, Arabian mango, avocado, agarwood and mandarin, among others, will be planted. According to the Department of Agriculture, there are currently 2 million fruit trees growing well across the country. We have different categories of plants. Some are grafted, some are not. One which are grafted would at least start fruiting from the fourth year or so. But for the non-grafted, which are seedling raised directly from the seed, would take at least 5 years. So the plants will enter into economic fruiting by the fifth, sixth year properly. ཏེ་ད་མར་ནཱ་ལས་ཕར་ད་བདུན་ཕྲག་གཅིག་གི་རྒྱབ་ལས་ཏེ་ག་ཅི། We have chosen experienced Desuups for the initial phase in the temperate regions, involving over 600 volunteers. Later in the middle of the year, when we initiate in the subtropical regions, we will engage over 1,600 Desuups because there are more tree saplings. ཡོདཔ་ཅིག་50་ལྷག་ཙམ་ཅིག་དེ་ཅིག་ཏེ་གྲ་སྒྲིག་རྐྱབ་དོ་ཟེར་ཞུ་ནི་ཨིན། People who took part in the launch were hopeful and confident that the initiative would bring about positive outcomes. ཏེ་ཤིང་རུ་བདེ་སྲུངཔ་གི་རྒྱལ་ཡོངས་ལས་ཀྱི་མི་གིས་ཏེ་རུ་ནཱ་ལས་ཤིང་ In the earlier phase, Desuups provide us with the tree saplings. They visited us, showing how to plant trees correctly, water them, and maintain proper spacing. Receive pears, apricots, and plums. Growing these high-value fruits is great for our own use, and selling them can fetch us a good price. ལེགས་ཤོམ་སྦེ་འགྱོ་ཚུགས་མི་གི་རེ་བ་ཡོད། མི་དབང་མངའ་བདག་རིན་པོ་ཆེ་གིས་ཏེ་ཞབས་ལས་ར་གནང་གནང་མི་གི་ཤིང་འབདཝ་ད་ཏེ་རུ་ We are receiving the tree saplings from His Majesty the King, and experts from the Department of Agriculture have carefully chosen the best varieties for us. I believe this will help us become more self-sufficient in food and also generate good income in the future. That is why I am planning to plant as many saplings as I receive this year. ཏེ་ཐོབ་ཚུགས་པའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The Million Fruit Trees Project, a joint initiative of the Desuung National Service and the Ministry of Agriculture and Livestock, was launched in 2022 to bring youth closer to rural Bhutan, foster food security, and support farmers. The first phase planted fruit seeds of 22 different varieties across the country within two and a half months, and the second phase planted more than 1.3 million fruit trees. For Namgay Wangchuk in Paro, this is Tashi Dekar for BBS News. Commemorating the eighth birthday of His Royal Highness Gyalsey Jigme Namgyel Wangchuck today, more than 500 Project Dantak officials engaged in roadside cleaning activities from Thimphu to Phuentsholing, Trashigang to Samdrup Jongkhar, Motanga Industrial Park, Jomotsangkha area and in Paro. They covered around 900 kilometers of road. The initiative aimed to create awareness about the significance of maintaining clean roads. Six students were awarded the His Royal Highness Gyalsey Mathematics Award in the capital today. The test for the award among 2,000 students was conducted on the 13th of November last year. In the middle secondary school category, Tandin Zangmo from Lamgong Higher Secondary School in Paro bagged the first prize. Karma Kezang of Dechen Tsemo Higher Secondary School stood second, and Tshering Choden Norbu from Gelephu Higher Secondary School came in the third position. In the higher secondary school category, the Royal Academy's Sonam Norbu secured the top position, followed by Sonam Topgyal Dorji of Motithang Higher Secondary School and Sonam Dorji Tamang of Mendigang Higher Secondary School. The winners, runners-up, and third position holder received cash prize of 150,000, 100,000, and 75,000 ngultrum respectively. Annual HRH Gyalsey Maths Award is being instituted in 2022 with the aims to promote mathematics education in our Bhutanese education system and also encourage our Bhutanese students to take interest and love mathematics. The questions are basically on the number sense and also it looks into the logical reasoning of the students, and it actually covers what they have learned in their classes. The Royal Audit Authority found irregularities worth almost 3 billion ngultrum in the financial year 2022 to 2023. According to the RAA's latest annual audit report, the irregularities are a drop of more than 4.5 billion ngultrum from the previous financial year. The audit findings are reported under three broad categories of fraud and corruption, non-compliance to laws, rules and regulations, and shortfalls, lapses and deficiencies. The fraud and corruption category cases accounted for almost 40 million ngultrum. The report shows that the Directorate of Services under the former Ministry of Information and Communication had the highest amount of irregularities at almost 13 million ngultrum, followed by more than 9 million ngultrums worth of irregularities with the Dagana District Administration and almost 6 million ngultrum with the Royal Bhutan Police. The remaining irregularities in the fraud and corruption category were mostly with the district administrations. At more than 2.2 billion ngultrum, the non-compliance to laws, rules and regulations category accounted for almost 80% of the total irregularities. Almost 900 million ngultrums worth of irregularities was found with the Punatsangchhu Hydroelectric Project 2, followed by the Phuentsholing Township Development Project with 450 million ngultrum of irregularities. The report also showed over 300 million ngultrum of irregularities with the Mangdechhu Hydroelectric Project Authority. The Department of Air Transport has almost 130 million ngultrums worth of irregularities, while district administrations of Trongsa, Trashigang, Samtse and Paro accounted for over 120 million in irregularities due to non-compliance to laws, rules and regulations. The irregularities under the shortfalls, lapses and deficiencies category amounts to more than 500 million ngultrum. The Druk Holding and Investments has irregularities of almost 150 million ngultrum in shortfalls, lapses and deficiencies, followed by the Punatsangchhu Hydroelectric Project 2 with more than 130 million ngultrum. District administrations of Samtse, Zhemgang and Lhuentse, Gelephu Thromde, Kholongchhu Hydro Energy Limited, Phuentsholing General Hospital, Drugyel Dzong Conservation Project and the Phuentsholing Township Development Project accounted for almost 150 million ngultrum of irregularities in the shortfalls, lapses and deficiencies category. According to the Royal Audit Authority, the annual audit report 2022 to 2023 was compiled from almost 400 audit reports. This is Deki Lhazom for BBS News. Commuters and residents in Mongar are upset about the bad road conditions along the Shermung Gewog Centre Road. They say that the road urgently needs maintenance and some areas require resurfacing. People are frustrated as the current road condition forces them to frequently repair their cars, adding an extra financial burden. Addressing the concerns, the Gewog administration assured that the maintenance work will be carried out within this year. The Shermung Gewog Centre Road, covering a little less than 18 kilometers from Yadi along the Mongar Samdrup Jongkhar Highway, is currently in poor condition. The road is filled with potholes and the blacktop is wearing off. The stretch that lies between the workshop area at Yadi and Nyame needs special attention. The drainage system is inadequate, leading to water flooding the road and further deteriorating its condition. The residents BBS talked to expressed concerns about the road and emphasized the need for blacktopping in certain areas. The road ahead is really in a bad condition. About 4 kilometers of the stretch is filled with potholes, causing our cars to hit the bottom and requiring frequent repairs. This is making it challenging for us to maintain our vehicles. The road has been in poor condition for a while and sadly no maintenance has been done so far. We would be grateful if the road could be maintained. The stretch from here to Shermung is particularly bad. The blacktopping is not good and it specially causes problems for small cars. གཙོ་ར་ག་རི་ཆུང་ཀུ་ཚུ་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་ཨིན་ལགས། The Shermung Gup said that the road was initially damaged during the construction of a farm road in another gewog, and the damage worsened over time due to the project's extension. Although the maintenance was planned last year, the gewog could not execute due to insufficient budget. The Gup added that the government allocates 30,000 ngultrum per kilometer annually for GC road maintenance works, which is insufficient. To address this, the gewog is planning to allocate an additional budget for the gewog's fund and carry out the maintenance this year. ད་ལྟོ་ཕར་ཡ་དི་ལས་ནཱ་རྒེད་འོག་ལྟེ་བ་ཚུན་ཚོད་ལམ་འདི། About 10% of the GC road from Yadi to Gewog Center office is damaged. We have discussed with the district engineer about getting it fixed. It is not just a plan. We are going to start the maintenance this year. འཆར་གཞི་མེན་པར་ད་ལྟོ་ལཱ་འགོ་བཙུགས་ནི་སྦེ་ར་ཏེ་ཡོད་ཞུ་ནི་ལགས། The Department of Surface Transport blacktopped the road in 2015 and handed over to the Gewog administration a few years ago. The Shermuhung GC road benefits about 800 households in Shermuhung, Balam and Ngasang Gewog. The road is also used by the people of Drametse Gewog. For Karma Wangdi in Mongar, Singye Dema, BBS News. The otherwise quiet Gelephu town came alive during the 5-day Moenlam Chenmo presided over by the Tsulak Lobpoen of the Zhung Dratshang. The event, which ended yesterday, boosted business in Gelephu, especially for hotels and restaurants. Vehicle movement was restricted in the core area of Gelephu town to accommodate food stalls and various entertainment activities. Apart from receiving blessings from the Moenlam Chenmo, people's palates were treated to different tastes at the food stalls and hearts were filled with joy by the entertainment on offer. Brimming with hope and aspiration, people say the unusual crowd in Gelephu and the boom in economic activity may just be what the Gelephu Mindfulness City might have on offer. With the Moenlam Chenmo and the establishment of entertainment activities in the heart of town, a large number of people have been attracted, providing business people with the opportunity to earn more money. It has also given me a glimpse of the upcoming mindfulness city. མ་འོངས་པ་གི་མའིནཌ་ཕུལ་གྱི་སི་ཊི་གི་གོ་སྐབས་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་གདོང་ཁ་ཞིང་ཁ་ལས་ཕར་ས་འདི་ཚུ་ཨ་ཙི་གྱང་སུ་ཅིག་འབད་འབདཝ་ཨིན་ག་ལས། People from higher altitude have come to Gelephu to escape cold and harsh weather. Additionally, many have gathered here due to commencement of the 5-day Moenlam Chenmo by Tsulak Lobpoen and with the blessings of His Majesty in transforming Sarpang District into a mindfulness city. ཏེ་ཐུགས་ཀྱི་དགོངས་བཞེད་ཨ་ནེམ་ཅིག་ནང་ལུ་ཏེ་ནི་འབད་འབདཝ་ད་ནི་གི་ཏེ་ཐུགས་རྗེ་བྱིན་རླབས་ཅིག་ཡང་ཨིན་པས། However, hoteliers and shopkeepers said that the opening of food stalls and other entertainment activities in open spaces in the heart of Gelephu town has hampered their daily business. धेरै नै कम्ती भयो मेलाले गर्दा। Due to the presence of food stalls and various entertainment activities in the open spaces, our daily business has declined. While our business thrived during the Moenlam Chenmo, now that it is over and with the establishment of stalls in open spaces, our customer traffic has decreased. ཏེ་ད་ཟ་ཁང་ཚུ་ནང་ལས་མར་ཁོང་ I have received several complaints regarding fewer walk-in customers and diners in town. Additionally, due to loud noises and other nuisances, people prefer to stay in hotels away from the town center, resulting in decline in business for hoteliers in town. The 18th 5-day Moenlam Chenmo of the Sarpang district ended with thousands receiving the Sangye Yopa Mi Wang. For Karma Wangdi in Gelephu, Kinzang Lhaden, BBS News. In sports, the senior men's cricket team bowed out of the ongoing ACC Men's T20 International Challenger Cup in Thailand after a closely fought defeat to Cambodia today. Cambodia set a target of 175 runs for Bhutan to chase, but despite a gallant effort of 66 runs from team captain Thinley Jamtsho, Bhutan fell short, losing by 10 runs. This marks Bhutan's third consecutive defeat in the tournament. Despite exiting the tournament, the team will stay in Thailand for the Q Series, where Bhutan will play Thailand, Saudi Arabia and the Maldives. The Q Series will begin on the 12th of February. A recap of the headlines. Their Majesties and Their Royal Highnesses visits Dechephu Lhakhang on the occasion of Gyalsey Jigme Namgyel Wangchuck's birthday. Latest audit report finds irregularities worth almost 3 billion ngultrum. And senior men's cricket team exits the ACC Challenger Cup after a narrow defeat to Cambodia. And now in the weather forecast from the National Center for Hydrology and Meteorology. Tomorrow, the weather will be mostly cloudy with light rainfall and snowfall expected towards evening and night hours over the high altitude areas of the country, whereas isolated southern parts can expect partly to mostly cloudy weather with light rain. And on Wednesday and Thursday, partly to mostly cloudy weather with light rainfall and snowfall is expected over high altitude areas of the country towards evening and night hours. The rest of the places can expect partly to mostly cloudy weather. Gusty winds are very likely over isolated places of northern, western and central parts of the country during the next 72 hours. And that's all we have for today. Visit bbs.bt to read our stories. We are also on other socials. Thanks and goodbye. The Bhutan Power Corporation Limited notifies that the newly constructed 220 kV DC transmission line from Chukha switchyard to Jamji will be charged on 6th of February 2024, and it shall remain charged thereafter. Therefore, the general public is advised to keep themselves and their animals away from the line. Furthermore, the public are notified the undertaking of work or engage in any activity in the vicinity of electrical installation in a manner likely to interfere with the installation or cause danger to any person or property is an act of offence. If necessary, concerned person should seek BPC's help before carrying out any activity to avoid accident. The Royal Academy announces admissions and scholarships for meritorious students into Class 7 for 2024. Parents or guardians of the students who completed Class 6 in 2023 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at dgi.edu.bt/onlineapplication2024. All online applications must be submitted by 4 p.m. on Wednesday, the 7th of February 2024. Only the shortlisted students will be invited to the Royal Academy Winter Camp from 17th till 22nd of February 2024. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bank of Bhutan announces open vacancy for the post of Chief Internal Audit Division and Manager, Human Resource Development. For the detailed eligibility criteria and TOR, please visit www.bob.bt or contact Human Resource Management section at 02334333, IPT number 0047 or 0048 during office hours. The last date for submission for Chief IAD is 19th February 2024 and 15th February 2024 for Manager HRD. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma and in-depth reporting will captivate audiences and keep them coming back for more. Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. Kuzuzangpo and welcome to our panel discussion on how for the last few years Bhutanese movie industry has been struggling to attract audiences. Once a thriving realm that captivated audiences in theaters, the film industry now grapples with the challenge of attracting viewers back to the silver screen. Today we are joined by the Executive Director of the Film Association of Bhutan, Tashi Dendup, and Dorji Wangchuk, a film producer. Together, we will dissect the complexities surrounding the industry's struggle to regain its former glory in the face of evolving audience habits and the omnipresence of OTT platforms. Now, welcome and thank you for joining us tonight. Now, starting from the producer, Sir Dorji. Now, as per the news earlier, there was the statement saying that the number of audiences coming to cinema halls has declined drastically in the last 3 years. What has happened, actually? And then now it also says that the movie theaters, it remained closed for quite a long time. So what has happened? First of all, thank you so much for having us here, and kuzuzangpo to all the viewers. I think the scenario at this point of time, although there hasn't been any research carried out, but the fact of the matter is the number of audiences has drastically declined post-pandemic, and some of the attributes that we may consider would be the overall economy, I think, economy, and second thing is, during the pandemic, the theaters have been closed for more than a year. So the habits of people have changed during that time. And one more reason I think most of the people, they feel it's due to the over-the-top services, OTT platforms like Samoo, Shangri-La, which I feel is not the sole reason, because like in other parts of the country, OTT services have proved to be additional income for all the producers. But here, due to the market dynamics, we don't have theaters in every dzongkhag. We just have theaters in two places, Thimphu and Paro. And so we are not able to release the movies simultaneously. And due to that, when we release our movies in OTT, the lack of awareness on piracy has been a concern also. People are not excited that a new movie is being uploaded in the platform. They are excited because it's easier to pirate, I think, and then they can share through other social media platforms like Telegram and other areas. So that has been a concern for the filmmakers. Yes. Now, going to the executive director of the Film Association Bhutan, you mostly deal with the regulations and all. Now, have there been instances where, you know, filmmakers had to compromise their artistic vision due to regulatory constraints? Thank you so much, la. Yes, la, I would totally agree with you. There are so many policies and the guidelines to be tabled for discussions, like a filming permit, location hunting, and so on. On those notes, I would suggest and request the concerned regulatory bodies like BICMA and the concerned ministries to have friendly policies and guidelines. Unless we have friendly and user-friendly policies, I think the creativity sector will not shine. Yes. Now, since we are already talking about policy, there's certain kind of flexibility in Bhutanese filmmaking also, you know. Every person out there produces a film every now and then. So, which is why, you know, people usually believe that the Bhutanese films are compromised, the qualities are compromised. What do you have to say about that? I think on this note, firstly, we don't have a good market size, and then we got, because of that factor, and then because we lack so many things, like technically, like we don't have a technical institute, academics for the filmmakings, acting courses, script writings, and so on. And that's why we lack so many things. And now, with the limited resources and the limited human resources, I think they opt of their own business and they go for something out of track business, and then whereby we lost our customers and then audiences. Yes, yes. Now to the producer, sir. You said that OTT platform has been a complementary, you know, complementary factor for Bhutanese filmmaking. But as for traditional theatres, what are the current challenges that the filmmakers and producers are going through? Traditional theatres, when we mention about that, I think, like I mentioned, the number of theatres, it's just two. And then I feel like government need to play a role. And I know people must be wondering, in our business venture, why seek government support? But then the scenario is different in Bhutan. We don't have foreign films being screened here. If you compare it in the region, especially in countries where there are thousands of movies that are being produced in a single year, even in those countries, they allow foreign films just to keep the theaters up and running. But then here we don't, the government doesn't restrict us from screening foreign films, but we feel it as a moral responsibility whenever we interact with most of the people, especially the senior citizen. They are very much proud of us that we have been able to eradicate all kinds of foreign films which they used to watch during their childhood, and they feel it as a sense of achievement. So that's why, because of this moral responsibility, we are not able to screen foreign films. And when we are not screening those films, we just have one show in a day. Now, in this current scenario, the theaters are being locked for 3 to 4 months. I've had proposals from friends in other countries who really wanted to screen their movies in our country, and it will definitely improve the dynamics, theater business dynamics, and we can expect in every dzongkhag. But the only concern is, like I mentioned before, the moral responsibility. So I feel like government has to play a role in construction of the movie theaters. Okay. So now, since we are talking about government's support here, in 2016 there was the Salang Tendrel to build office for a film studio, and then currently there's this structure which has been built, and then the Film Association of Bhutan is currently located there. Now, how has this, this question is to both of you, how has this film studio benefited both the parties, as in the Film Association Bhutan and producers and filmmakers alike? Yeah, maybe as a producer who have gone through a lot of hardships, especially in terms of looking for locations, I think in our business venture, there are a lot of contributing factors, like our kith and kins, friends and family, and even the strangers who have supported us with their own houses for our shoot, as a shoot location. If we have a studio, it would have benefited a lot. But considering all these needs, I think Miwang Adar Rinpoche, he has been very kind in granting us the studio. I think he saw the needs for the filmmakers. But so far, we haven't been able to benefit, to be very honest. I think there are still, maybe ED must be in a better position to explain. There must be some handing taking, or I don't have seriously any idea. But then we haven't been able to benefit as a filmmaker. Les, what do you have to say? Thank you la. Indeed, it's a great grand sera from His Majesty la. But then the Film Association has been not able to use it in the planned way, in a vision way, because it's been utilized so far by the Gyalsung and then Desuups under the Royal Media, initiated by the Royal Media Office, and then we were given a unit to operate from the studio, and then with this small unit, we are not able to really execute works as planned, because while we table meetings, discussions with the filmmakers and the producers and with the policy makers, we really need to hunt the other places, look for other places, whereby it involves a lot of money and time. So then we are really in financial constraint, and we are not able to execute. But we are hopeful one day, another day, we may get back that studio back to the filmmakers, for the creative industry at large, to benefit, to uphold the art and culture of Bhutan. Because especially for the art and culture, we don't get international supports. They support only for governance and the integrity and ethics. Whereby we need to solicit support from the government and the relevant agency only la. So then we have only last prayer with the government of Bhutan, especially with the MoICE and the BICMA, to facilitate us for the growth of the film industry at large, to really uphold our identity la. Yes, yes. Now, talking to people within your own industry, we did talk to a lot of people, and then we are also talking about government support here. Now, what we get to hear is that within your own community, there is this, I mean, you know, we have seen and heard a lot of controversial issues before also, and then in 2018, there was a Prime Minister's Award, which was like 300,000, 3 million ngultrum, which was given as an award. But then again, there was this misuse of fund, and which is why, you know, the next government had to withdraw that. So what do you have to, because then within your own industry, there's, the people are not cooperating. So what do you have to say about that? Thank you la. Indeed, this is my 1 year pass as an ED, working for the FAB. I would definitely say it's now right time to reharmonize among the members and then restructure the policies and guidelines to keep away from those corruptions, nepotism and favoritisms, especially from the appointee of the juror. Like Lonchen's award, the 3 million is a really wow sum for us, because it really encourages the filmmakers and the producers, actors and actresses at large. And then the same spirit should continue from my side la. I think if government continues, I think we will have the number of film producers will increase, and they'll get extra energy, and it will become the voice for the voiceless and strength for the strengthless. And then we would like to request, not blaming the past. I think the past is past, but the new scenario should take place. And then the new government, with the new government, we have a greater hope with a 3 million Lonchen Award, which Lonchen Award, and we have already planned the 23rd Bhutan National Film Award, which will take place from 20th to 23rd February, coinciding with His Majesty's 44th birth anniversary, and which will take place at Changlimithang la. We'll have a mix of cinema, movie screening, film award, and the live shows. So then, on this note, now henceforth, we have everything seamless guidelines and procedures, and henceforth, those problems will not occur time and again. And then I assure that to the government of Bhutan that we will have a clean system henceforth. Yes, yes. To the producer. Now, is there access to finance, since we are talking about money here? Access to finance now, do you think that the quality of films also get compromised because our Bhutanese filmmakers spend lesser money on filmmaking? I think that's very obvious. Yes. I think one thing that I really want to mention is during the pandemic, during the lockdown measures imposed by the government, people had exposure to different kinds of films, which is being broadcasted on Amazon Prime, Netflix, and other platforms. And now they easily compare our audiences with the foreign films. And I totally agree with them when they say the quality is much more better that Hollywood, and other Korean films. So yeah, it's mainly because of the fact that we are not able to inject so many resources, and as a producer, I'm not able to inject so many resources because of the fact that there is no recovery. It's only through theatres. And on the earlier question, which can also be related here, there seems to be a generalization, especially when it comes to films. Even in the past, I think some people, I think they didn't follow protocols when they were shooting in the dzongs and other auspicious places. But I seriously feel like, as a business person, that particular person has to be scrutinized. But what has happened is now we are not allowed to shoot inside. In fact, we are supposed to maintain certain distance, and we are not allowed to fly drones. So these are some of the areas, I think, where we can actually show our potential. We can actually market our movies in the international arena through the beautiful locations, which we can capture only through drones and other high-tech equipments. And even the cultural aspects, we cannot forget about shooting inside. We cannot even shoot anywhere close to the monuments. So these are some of the challenges which is leading to the inferior quality of Bhutanese movies. And by the way, how is, because in 2022, the government, the previous government decreased the sales tax for ticket from 30% to 0%. They did away with the tax. So is it helping earn the filmmakers some extra monies? Yes, yes, definitely. I think we have been fortunate. Things have been improving. When we are sharing all the concerns, I think we are not shedding light on the brighter sides. Things have improved, especially if you watch the movies that are currently being screened, like already mentioned, Nyi Sugar Mummy and other movies. You will see how movies have improved, the production value, everything. So it has definitely aided in boosting the morale of every filmmaker, yes, the tax exemption. Yes, yes. Now, the producer, sir, earlier mentioned about copyright issues. What is Film Association doing exactly to protect films and contents from being duped? Okay, thank you. I think in this 21st era, people have access to so many technologies and softwares. We are really not able to control it. But then, unless everyone comes together as a team, we cannot fight for it. So then we had a discussion with the MoICE ministry, especially with the intellectual divisions, to advocate and then to educate and to nurture the citizen at large to avoid such consequences. And we don't want innocent people to go to court, to be tortured there. And then now on this note, we have already solicited to have a stakeholder workshop with BICMA, and then the BICMA as a lead, and then the different other agencies like MoICE Ministry to uphold, to protect our citizens and to protect the movie producers la. Yes. So then we got a larger role to play there, only through advocacy and then education. Yes, yes. Now, we are seeing a lot of previous Bhutanese actors moving to Australia and the United States and all. Now, do you think that this is an indication that, you know, the film industry is suffering right now? I think just like any other sector, it is a great loss for the industry, yes, as a whole. We are not able to retain our skilled people who has been trained for quite a good number of years. They have been trained through OJTs, on-job training. Yes. So when we lose them, I think it's a great loss. But then, nevertheless, we are determined to train more upcoming artists. Yes. And them moving to abroad, I think, and big number of audiences going to Australia, I think we consider it as opportunity. Before, when they were here in the country, they have to pay around Ngultrum 300. Now, when they are in abroad, they are paying $30, $40 to watch the movie. So I think that is an opportunity. But then, like you said, losing artists is always a great loss for the industry. Yes. Yes. Now, you said OTT platform has been complementing filmmaking, but we also can't deny the fact that OTT has been a big competitor, you know. And then, so now, how do filmmakers such as you navigate the challenge of making your work stand out to just bring out in the silver screen and then compete with OTT platforms? Actually, the potential of OTT platforms has never been realized fully. Like I was mentioning before, the theater dynamics, the theater has to come into place so that we can have multiple screening at once. And once the movie life is dead in theaters, then we can screen it in OTT so that it becomes a complement factor for both the businesses. I seriously don't consider OTT as a competitor at all. It has really helped us during the pandemic, and I think to fully realize its potential, we have to come up with the theaters. Yes. Now to ED sir, is there any plan from the Film Association to just, you know, ask the government for theaters across the country rather than just asking schools to, you know, just rent out their halls, school halls for the movies? Thank you ལགས། Indeed, we had a dialogue with the concerned departments and ministries, and then we have approached them on right time directly, and then now we got the People's Democratic Party, PDP, and we are hopeful that we have proposed to have a multi-purpose movie screening halls in 20 Dzongkhags. And then the MoICE ministry especially was special for us, and then they really considered our request, and they made sure that they wrote letter to the Bigma, citing that the five to seven cinema will be constructed, the five within the first year of 13th Five Plan. And then we are, if those cinemas were constructed, and if you get back that studio to function for the betterment, I think the film industry will grow in such a way. No doubt, we can sustain, we can groom them, we can give them a soft skill loan, and then we can have a film development fund. Because we lack the film development fund, and there are so many movie makers who are interested in movie making, but they lack fund. But we are not able to function, we are not able to facilitate them. So then, with those facilities, we can really come with a National Film Development Fund, whereby we can outsource from the FAB, and we can really work in the hand to hand. Yes, yes. I wish we could talk more, but we ran out of time now. Okay, thank you so much for joining us tonight. Yes, now, thank you. The executive director here earlier asked me to request everyone to come for Bhutan National Film Award, which will be held in Changlimithang from 20th to 23rd February. Thank you so much for joining us tonight. Thank you. The Bhutan Power Corporation Limited notifies that the newly constructed 220 kV DC transmission line from Chukha switchyard to Jamji will be charged on 6th of February 2024, and it shall remain charged thereafter. Therefore, the general public is advised to keep themselves and their animals away from the line. Furthermore, the public are notified the undertaking of work or engage in any activity in the vicinity of electrical installation in a manner likely to interfere with the installation or cause danger to any person or property is an act of offence. If necessary, concerned person should seek BPC's help before carrying out any activity to avoid accident. The Royal Academy announces admissions and scholarships for meritorious students into Class 7 for 2024. Parents or guardians of the students who completed Class 6 in 2023 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at dgi.edu.bt/onlineapplication2024. All online applications must be submitted by 4 p.m. on Wednesday, the 7th of February 2024. Only the shortlisted students will be invited to the Royal Academy Winter Camp from 17th till 22nd of February 2024. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bank of Bhutan announces open vacancy for the post of Chief Internal Audit Division and Manager, Human Resource Development. For the detailed eligibility criteria and TOR, please visit www.bob.bt or contact Human Resource Management section at 02334333, IPT number 0047 or 0048 during office hours. The last date for submission for Chief IAD is 19th February 2024 and 15th February 2024 for Manager HRD. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 99344 69023. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ཉིན་མཚན་བཀའ་དྲིན་བསྐྱང་གནང་ཟེར་ཞུ་གེ། རྩ་ཚིག་གཉིས་པ། རྒྱལ་བརྒྱུད་ཀྱི་རིང་ལུགས། དང་པ། འབྲུག་མངའ་བདག་རྒྱལ་པོ་མཆོག་རྒྱལ་ཁམས་ཀྱི་དབུ་ཁྲིད་དང་རྒྱལ་ཁབ་དང་འབྲུག་པའི་མི་སེར་